ལྷ་དང་ལྷ་མིན་མཆོད་པའི་གི་ཞབས་ཀྱི་པདྨོ་ལ་བཏུད་དེ། ཕོངས་པ་ཀུན་ལས་སྒྲོལ་མཛད་མ། སྒྲོལ་མ་ཡུམ་ལ་ཕྱག་འཚལ་ལོ། ད་ད་རེས་ནཱ་ལས་མར་ང་བཅས་ར་རྗེ་བཙུན་མ་འཕགས་མ་སྒྲོལ་མའི་གི་ཏེ་ལོ་རྒྱུས་དང་འབྲེལ་བའི་སྒོ་ནས་འཇིགས་པ་བརྒྱད་ལས་སྐྱོབ་པའི་གི་ལོ་རྒྱུས། ད་འཇིགས་པ་བརྒྱད་ལས་སྐྱོབ་ཐངས་དེ་ཏེ་སྔོན་ག་དེ་སྦེ་བྱུང་ཡི་ག། བར་སྐབས་སུ་ག་དེ་སྦེ་བྱུང་ཡི་ག། དེ་ལས་ཕྱིས་སུ་མགོན་པོ་ཀླུ་སྒྲུབ་བྱོན་པ་ལས་བཟུང་སྟེ་གི་སྦེ་ཐེག་པ་ཆེན་པོ་གི་ཆོས་སྤྱི་དང་ཏེ་གསང་སྔགས་ཀྱི་ཆོས་འདི་མར་དར་ཏེ་འོང་མི་གི་སྐབས་ལུ། དེ་ལས་སྒྲོལ་མ་མངོན་པར་འབྱུང་བའི་རྒྱུད་ལ་སོགས་པ་ད་སྒྲོལ་མའི་གི་རྒྱུད་འདི་ཚུ་ཡང་དར། ད་དེ་ལས་བརྟེན་ཏེ་གི་སློབ་དཔོན་འདི་ཚུ་གིས་ཏེ་སྒྲོལ་མ་འབྱུང་བའི་གི་རྒྱུད་ལུ་བརྟེན། ཏེ་དེ་ལུ་ཉམས་ལེན་འབད། ཏེ་སྒྲོལ་མ་ལུ་སྒྲོལ་མ་ཡི་དམ་གྱི་ལྷ་སྦེ་བསྟེནམ་ལས་བརྟེན་ཏེ་གི་སྦེ་ཏེ་དེ་ཚུ་གིས་ཏེ་ང་བཅས་ར་འཇིགས་པ་བརྒྱད་ལས་ག་དེ་སྦེ་སྐྱོབ་ཅི་ག་ཟེར། ད་ཨ་ནི་གི་ལོ་རྒྱུས་བཤད་པའི་སྐབས་ཨིན་ལགས། ད་ཁ་ཙ་ཁ་ཉིནམ་བཤད་དོ་བཟུམ་སྦེ་ཏེ་སློབ་དཔོན་ཀླུ་སྒྲུབ་ལས་མར་རིམ་པ་བཞིན་དུ་འབད་ཞིནམ་ལས་ཏེ་བྲམ་ཟེ་ཧ་ཡ་པཱ་ལ། ཏེ་བྲམ་ཟེ་ཧ་ཡ་པཱ་ལ་གི་སློབ་མ་དེ་ལས་ག་ཅི་ལོ་ཧ་ཡ་གོ་ཤ། ཧ་ཡ་གོ་ཤ་གི་སློབ་མ་ཏེ་སློབ་དཔོན་ཉི་མ་སྦས་པ་ཟེར་མི་འདི་མས་སྨོ་ཤིག་ལགས། ད་ཨ་ནི་སློབ་དཔོན་ཉི་མ་སྦས་པ་གི་སྐབས་ལུ་ཏེ་རྗེ་བཙུན་སྒྲོལ་མའི་གི་ཏེ་རྒྱུད་འདི་ཚུ་གནམ་མེད་ས་མེད་ཀྱི་ཤིན་ཏུ་དར་ཏེ་གི་སྦེ་ཏེ་བྱོན་མི་གི་ལོ་རྒྱུས་མས། ད་ཨ་ནི་གི་སྐབས་ལུ་ད་སྒྲོལ་མ་རྗེ་བཙུན་སྒྲོལ་མ་ལུ་བརྟེན་ཏེ་གི་སྦེ་ད་ཨ་ནི་སློབ་དཔོན་འདི་ཚུ་གིས་རྗེ་བཙུན་སྒྲོལ་མ་ཡི་དམ་ལུ་བསྟེན། རྗེ་བཙུན་སྒྲོལ་མ་སྒྲུབ་སྟེ་གི་སྦེ་ཏེ་འཇིགས་པ་བརྒྱད་ལས་ཏེ་ག་དེ་སྦེ་ཏེ་ཐར་ཡི་ག་ཟེར་བའི་གི་ལོ་རྒྱུས། ད་ཨ་ནི་ནཱ་ལས་མར་འོང་མི་སྐབས་ལུ་ཧེ་མ་ར་ཏེ་རྒྱ་གར་ལྷོ་ཕྱོགས་ལུ་ཏེ་སློབ་དཔོན་དིག་འོ་མ་ཟེར་མི་ཅིག་ཡོད་ཟེར་མས། ད་ཨ་ནི་དིག་འོ་མ་ཟེར་མི་འདི་ཁོ་ར་གནམ་མེད་ས་མེད་ཀྱི་ད་དགེ་སློང་གི་སྡོམ་ལྡན། དེ་ལས་ཏེ་མདོ་སྡེ་སྣོད་གསུམ་ལུ་མཁས་པ། ཏེ་ད་སྡོམ་པ་ལས་འབད་བ་ཅིན་དགེ་སློང་གི་སྡོམ་པ། ཏེ་སྡོམ་གཙང་། དེ་ལས་ང་བཅས་ར་སྡེ་སྣོད་ཏེ་འདུལ་བ་མདོ་སྡེ་མངོན་པ་འདི་ཚུ་ལུ་མཁས་པ་ཅིག་ཡོད་ཟེར། ཏེ་ད་དེ་ནང་ལས་ལྷག་པར་དུ་ང་བཅས་ར་ཏེ་རོགས་གསང་སྔགས་ཀྱི་ལམ་ལུ་ཞུགས་ཏེ་གི་སྦེ་དེ་ལས་ཏེ་རྗེ་བཙུན་འཇམ་དཔལ་གཤིན་རྗེ་གཤེད་ཟེར་བ་ཅིན་འཇམ་དཔལ་གཤིན་རྗེ་གཤེད་འདི་ཏེ་ང་བཅས་ར་འཇམ་དཔལ་དབྱངས་ཁྲོ་བོ་སྦེ་བྱོན་མི་སྐབས་ལུ་ཏེ་གཤིན་རྗེ་གཤེད་དང་འཇིགས་བྱེད་སྦེ་ཨིན། ཏེ་ཞི་བ་སྦེ་བྱོན་མི་སྐབས་ལུ་ང་བཅས་ར་འཕགས་པ་རྗེ་བཙུན་འཇམ་དཔལ་དབྱངས་འཇམ་དབྱངས་རིགས་ལྔ་ཟེར། ད་ཨ་ནི་སྦེ་བྱོན་མི། ད་དེ་བཟུམ་སྦེ་ང་བཅས་ར་སྤྱན་རས་གཟིགས་འབད་རུང་ཞི་བ་སྦེ་བྱོན་མི་སྐབས་སུ་འཕགས་པ་སྤྱན་རས་གཟིགས་ལོ་འཇིག་རྟེན་དབང་ཕྱུག་ལོ་ལོ་ཀེ་ཤྭ་ར་ལོ་ཟེར་འོངམ་སྨོ་ཤིག། འཕགས་པ་11ཞལ་ལོ་ཟེར། ཁྲོ་བོ་སྦེ་བྱོན་མི་སྐབས་ལུ་ཏེ་ཁྲོ་བོ་རྟ་མགྲིན་ཕྱི་ནང་གསང་བ་ཏེ་ཨ་ནི་སྦེ་ཏེ་བྱོན་མི། ཏེ་མར་ཆོས་སྐྱོང་སྦེ་བྱོན་མི་གི་སྐབས་ལུ་འབད་བ་ཅིན་ཏེ་ཆོས་སྐྱོང་མྱུར་མཛད་ཡེ་ཤེས་ཀྱི་མགོན་པོ་ཕྱག་དྲུག་པ་ཟེར་མི་འདི་ཚུ་ཏེ་ད་འཕགས་པ་སྤྱན་རས་གཟིགས་ཆོས་སྐྱོང་གི་སྐུ་རུ་སྤྲུལ་ཏེ་བྱོན་མི་ཨིན་ཟེར། ད་ཨ་ནི་ཚུ་ང་བཅས་ར་ཡི་དམ་གྱི་ལྷ་ཡི་གི་གནས་སྟངས་ཤེས་དགོ་པས། ལྷ་ག་ཅི་ར་སྒྲུབ་སྟེ་འབད་དེ་འབད་ས་ཅི་རུང་ལྷ་དེ་གི་རྣམ་པར་འཕྲུལ་པ་ཏེ་ཞི་བ་སྦེ་བྱོན་ནི་ཁྲོ་བོ་སྦེ་བྱོན་ནི། དེ་བཟུམ་སྦེ་ང་བཅས་ར་ཞི་རྒྱས་དབང་དྲག་གི་ཕྲིན་ལས་སྒྲུབ་པའི་སྐབས་ལུ་ཏེ་ཞི་བ་གི་ཕྲིན་ལས་སྒྲུབ་པའི་སྐབས་སུ་ལྷ་དེ་ཚུ་གིས་ཞི་བའི་གི་རྣམ་པ་སྟོན། རྒྱས་པའི་གི་ཕྲིན་ལས་སྒྲུབ་པའི་སྐབས་སུ་རྒྱས་པའི་གི་རྣམ་པ། དེ་ལས་ག་ཅི་ལོ་དབང་གི་ཕྲིན་ལས་སྒྲུབ་པའི་སྐབས་སུ་དབང་གི། དེ་ལས་དྲག་པོ་གི་ཕྲིན་ལས་སྒྲུབ་པའི་སྐབས་སུ་དྲག་པོ། དཔེར་ན་ད་སངས་རྒྱས་འོད་དཔག་མེད་སྣང་བ་མཐའ་ཡས་སྤྱན་རས་གཟིགས་ཟེར་མི་ཚུ་ངོ་བོ་གཅིག་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཞི་བ་གི་སྐབས་སུ་ལུ་འཕགས་པ་སྤྱན་རས་གཟིགས་ཟེར་བྱོན། ཏེ་རྒྱས་པའི་གི་སྐབས་ལུ་ཏེ་འཕགས་པ་སྤྱན་རས་གཟིགས་སྐུ་མདོག་དམར་པོ་ལ་སོགས་པ་ཨིན་མས། སྤྱན་རས་གཟིགས་རྒྱལ་བ་རྒྱ་མཚོ་ཟེར། ད་ཨ་ནི་འདི་ཚུ། དེ་ལས་དབང་གི་སྐབས་སུ་ལུ་ཏེ་ཁྲོ་བོའི་རྒྱལ་པོ་རྟ་མགྲིན་དབང་གི་རྒྱལ་པོ་གི་སྐུ་རུ་སྤྲུལ་ཏེ་གི་སྦེ་ཏེ་མས། དབང་གི་སྐབས་སུ་འབད་བ་ཅིན་ཏེ་སྒྲོལ་མ་དམར་མོ་ཟེར། དེ་བཟུམ་སྦེ་སྤྱན་རས་གཟིགས་དམར་པོ། ད་དེ་བཟུམ་སྦེ་ང་བཅས་ར་ལྷ་ཆེན་དབང་ཕྱུག་དམར་པོ་ཟེར་མི་འདི་ཚུ་ཡང་ཏེ་ཆ་མཉམ་ར་སྤྱན་རས་གཟིགས་ཀྱི་སྤྲུལ་པ་དབང་གི་ལྷ་སྦེ་བྱོན་བྱོནམ་ཨིན་པས་ལགས། ད་དེ་ལས་དྲག་པོ་གི་སྐབས་སུ་འབད་བ་ཅིན་ཏེ་དྲག་པོ་ཁྲོ་བོའི་རྒྱལ་པོ་རྟ་མགྲིན་ཕྱི་ནང་གསང་བ་ཟེར། རྟ་མགྲིན་ལུ་ཏེ་ཕྱི་ནང་གསང་བ་ཡང་གསང་ཟེར་ཨ་ནི་སྦེ་ཡོད། ད་ཨ་ནི་འདི་ཚུ་ཆ་མཉམ་ར་ཡི་དམ་གྱི་ལྷ་གཅིག་གི་རོལ་པ་ཨིན་པ་ཤེས་ཏེ་གི་སྦེ། ད་དཔེར་ན་ང་བཅས་ར་ཏེ་ད་སྤྱན་རས་གཟིགས་སྒྲུབ་ཨིན་པས། སྤྱན་རས་གཟིགས་སྒྲུབ་པ་ཅིན་ཏེ་སྤྱན་རས་གཟིགས་འདི་ལྷ་དེ་དང་དེའི་གི་རྣམ་པ་ཤར་ཏེ་འོང་ནི་མ་གཏོགས་ཅིག་ལྷ་ཏེ་ད་ཁྲོ་བོ་གི་ངོ་བོ་གཅིག་དང་ཞི་བ་གི་ངོ་བོ་ཡང་ཐ་དད་སྦེ་ཏེ་ཡོད་པའི་གི་རྣམ་པ་སྦེ་ཡར་སོང་པ་ཅིན་ཏེ་དེ་གི་དུས་ནམ་ཅིག་ཡང་ཏེ་ཡི་དམ་ལྷ་སྒྲུབ་པའི་གི་སྐབས་མེད་ཟེར། ད་ཨ་ནི་དེ་དག་ཐམས་ཅད་ཆ་མཉམ་ར་ང་བཅས་ར་རྒྱལ་བ་ཐམས་ཅད་ཡེ་ཤེས་ཀློང་དུ་གཅིག་ཟེར། ཏེ་ལྷ་ཞི་ཁྲོ་ག་ཅི་ར་ཨིན་ཏེ་འབད་དེ་འབད་ས་ཅི་རུང་ཡང་ངོ་བོ་འདི་གཅིག་ཨིནམ་ཧ་གོ་སྟེ་གི་འབད་བ་ཅིན་རྣམ་པ་དེ་དག་དེའི་གི་ཏེ་ང་བཅས་ར་གདུལ་བྱ་གང་ལ་གང་འདུལ་གྱི་དུས་སུ་སྤྲུལ་ཏེ་གི་བྱོན་མི་ཅིག་ཧ་གོ་བ་ཅིན་ཏེ་ཡི་དམ་ལྷ་ཡི་བྱིན་རླབས་ཀྱི་འཇུག་པ་ཡང་ཉེ། སྒྲུབ་ཐབས་ཡང་ཉེ་ཟེར་ཏེ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་འབདཝ་ད་ད་ལྟོ་ག་ཅི་ལས་འཕྲོསཔ་སྨོ་ཟེར་བ་ཅིན་གཤིན་རྗེ་གཤེད། གཤིན་རྗེ་གཤེད་ཟེར་མི་འདི་ཚུ་ཏེ་འཇམ་དཔལ་ཚེ་བདག་ནག་པོ་ཟེར། ཏེ་གཤིན་རྗེ་གཤེད་ལུ་ཡང་ཏེ་རིགས་མ་འདྲཝ་ལེ་ཤ་ཡོད། དེ་བཟུམ་སྦེ་ང་བཅས་ར་སྒྲོལ་མ་འབྱུང་བའི་རྒྱུད་ཟེར་རྗེ་བཙུན་སྒྲོལ་མ་ལུ་ཡང་ཏེ་ད་རྗེ་བཙུན་སྒྲོལ་མའི་གི་ཏེ་ད་ང་བཅས་ར་ཞི་བའི་ཕྲིན་ལས་སྒྲུབ་པའི་སྐབས་སུ་གི་སྒྲོལ་མ། རྒྱས་པའི་ཕྲིན་ལས་སྒྲུབ་པའི་གི་སྐབས་སུ་སྒྲོལ་མ། དབང་གི་ཕྲིན་ལས་སྒྲུབ་པའི་སྐབས་སུ་སྒྲོལ་མ། དྲག་པོ་གི་ཕྲིན་ལས་སྒྲུབ་པའི་གི་སྐབས་སུ་སྒྲོལ་མ། འཇིགས་པ་བརྒྱད་ལས་སྐྱོབ་པའི་སྐབས་སུ་ལུ་སྒྲོལ་མ་སྐུ་མདོག་ཕྱག་མཚན་མ་ངེས་པ་ཏེ་ད་གང་ཟག་གདུལ་བྱ་རང་རང་སོ་སོ་གི་ངོ་ན་སོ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 ་སྦེ་བྱོན་ཏེ་ཡོདཔ་ཨིན། ཨིན་དེ་འབད་དེ་འབད་ས་ཅིག་རུང་དེ་དག་ཐམས་ཅད་ཆ་མཉམ་ར་རྗེ་བཙུན་སྒྲོལ་མ་ཟེརཝ་ད་ལུ་ངོ་བོ་འདི་ཏེ་རྗེ་བཙུན་འཕགས་མ་སྒྲོལ་མ་སེང་ལྡེང་ནགས་ཀྱི་སྒྲོལ་མ་ཅིག་ལུ་འདུཝ་ཨིན་ཟེར། ད་ཨ་ནི་ཤེས་དགོཔ་མས་ལགས། ད་གང་ལྟར་ཡང་ད་ལྟོ་ད་སློབ་དཔོན་དིག་ཝརྨ་ཟེར་མི་འདི་གིས་ཏེ་ད་སྒྲོལ་མ་འབྱུང་བའི་རྒྱུད་ལུ་བརྟེན་ཏེ་གི་སྦེ་ཏེ་རིག་སྔགས་འདི་ཚུ་གྲུབ། ད་ཨ་ནི་རིག་སྔགས་གྲུབ་སྟེ་གི་སྦེ་དེ་ལས་ཁོ་གིས་རྒྱ་གར་ལྷོ་ཕྱོགས་ཏེ་བེ་ད་གི་ཡུལ་ཟེར་ལྷོ་ཕྱོགས་བེ་ད་གི་ཡུལ་ཟེར་མི་འདི་མ་པ་མ་ད་རེས་ནངས་པ་འབད་བ་ཅིན་མ་ཧཱ་རཱཤྟྲ་ཟེར། རྒྱ་གར་ལྷོ་ཕྱོགས་བེ་ད་གི་ཡུལ་ཟེར་མི་འདི་ཏེ་ཧེ་མ་སྙན་ངག་མཁན་འདི་ཚུ་བྱུང་ཡི་གི་ཡུལ་ཅིག་ཨིན་མས་པ། ཨ་ནཱ་ལས་སྙན་ངག་མཁན་ལེ་ཤ་བྱུང་ཡི་ཟེར་མས། ང་བཅས་ར་སྙན་ངག་རྩོམ་པ་པོ་ཏེ་ད་ང་བཅས་ཀྱི་ད་རེས་ནངས་པ་ཡོངས་གྲགས་ཡོད་པའི་སྙན་ངག་མེ་ལོང་མ་ཟེར་ཏེ་སློབ་དཔོན་དབྱུག་པ་ཅན་སློབ་དཔོན་དཎྜི་ཟེར་མི་འདི་ད་ཨ་ནི་ལྷོ་ཕྱོགས་བེ་ད་གི་ཡུལ་ནང་ལུ་ཏེ་འཁྲུངས་འཁྲུངསམ་མས། ད་ཨ་ནཱ་གི་རྒྱལ་པོའི་གི་ཏེ་ང་བཅས་ར་སྙན་ངག་མཁན་སྦེ་ཏེ་བྲམ་ཟེ་མདུན་ན་འདོན་སྦེ་ཏེ་ཨ་ནི་སྦེ་མཛད། ཏེ་ད་རྒྱལ་པོའི་གི་སྲས་ཀྱི་ཏེ་སློབ་དཔོན་སྦེ་མཛད་པའི་གི་སྐབས་ལུ་དེ་ལས་ཁོ་གིས་ཨ་ནི་རྒྱལ་པོའི་གི་སྲས་འདི་ཚུ་གིས་ད་ང་ཧེ་མ་སྙན་ངག་གི་གཞུང་འདི་ཚུ་ཤོ་ལོ་ཀ་འབུམ་འབུམ་སྦེ་ཏེ་ཡོདཔ་ད་ལུ་ད་ཨ་ནི་ཆ་མཉམ་ར་ཏེ་ལྷབ་ནི་གི་དུས་ཚོད་ཡང་མེད། ཏེ་ད་རེས་ནངས་པ་དེང་སང་སྙིགས་མ་ལྔ་བདོ་གི་དུས་ནང་ལུ་ཏེ་དེ་བཟུམ་ཏེ་ད་བློ་ལུ་ཆུད་གསུམ་མེདཔ་ལས་བརྟེན་ཏེ་ཏེ་རྒྱལ་པོ་གིས་བཀའ་གནང་སྟེ་ཏེ་ངེ་གི་སྲས་འདི་ཚུ་ལུ་ད་ཨ་ནི་སྙན་ངག་གི་དོན་གཅིག་ཏུ་བསྡུས་ཏེ་གོ་བདེ་ཏོག་ཏོ་ཅིག་ཏེ་ཁྱོད་ཀྱིས་བཟོ་དགོ་པས་ཟེརཝ་ད་ལུ་ད་ཨ་ནི་སྙན་ངག་མེ་ལོང་མ་ལེའུ་ཐོག་མཐའ་བར་གསུམ་འདི་ད་ཨ་ནི་རྒྱལ་པོའི་གི་སྲས་འདི་ཚུ་གི་ཆེད་དུ་ལུ་ཏེ་སློབ་དཔོན་དབྱུག་པ་ཅན་གྱིས་མཛད་སྦེ་སྦེ་ཏེ་ད་རེས་ནངས་པ་ང་བཅས་ར་ཏེ་དར་ཁྱབ་ཡོད་མི་གི་སྙན་ངག་འདི་ཨ་ནི་གི་སྐབས་བྱུང་བྱུངམ་མས། ད་ཨ་ནི་ལྷོ་ཕྱོགས་བེ་ད་ཡུལ་ཟེར་མི་འདི་མ་ཧཱ་རཱཤྟྲ་གི་ནང་གསེས་ལུ་ང་བཅས་འབད་བ་ཅིན་ཨ་ནི་ད་ཡུལ་ཚན་ཅིག་ཡོད་ཟེར་མས། ཁོ་ར་ཡུལ་གྲོང་ཁྱེར་ཅིག་བེ་ད་གི་ཡུལ་ཟེར་མི་ཅིག། ད་ཨ་ནཱ་ལུ་དེ་ལས་ང་བཅས་ར་མུ་སྟེགས་ཀྱི་བྲམ་ཟེ་སློབ་དཔོན་ག་པུ་རི་ལ་ཟེར་མི་ཅིག་ཡོདཔ་མས། གནམ་མེད་ས་མེད་མུ་སྟེགས་ཀྱི་ད་བྲམ་ཟེ་གི་ད་ཆོས་ལུགས་འབད་བ་ཅིན་མུ་སྟེགས་རིགས་འབད་བ་ཅིན་བྲམ་ཟེ། ད་མུ་སྟེགས་ཟེར་མི་འདི་མང་ཆེ་བ་ང་བཅས་ར་ཏེ་ད་ཧིན་དུ་གི་ཆོས་ལུགས་མས་པ། དང་པོ་འབད་བ་ཅིན། ད་དེ་ལས་མུ་སྟེགས་ཟེར་བའི་སྐབས་འདི་ལུ་དོན་དག་ངོ་མ་འདི་ག་ཅི་གོ་དགོ་ཟེར་བ་ཅིན་ང་བཅས་ར་ནང་པ་སངས་རྒྱས་པའི་གི་གྲུབ་མཐའ་མ་ཡིན་པའི་གི་ཆོས་ལུགས་གཞན་ལུ་ཧེ་མ་ནང་པ་སངས་རྒྱས་པའི་གི་ད་ང་བཅས་ར་གི་ཆོས་སྐད་ནང་ལུ་འབད་བ་ཅིན་མུ་སྟེགས་པ་ཟེར་སླབ་དོ་ཨིན་པས། ད་ཨ་ནི་མུ་སྟེགས་པ་ཟེར་སླབ་པའི་སྐབས་ལུ་ཨིན་ཅི་མིན་ཅི་ད་དེ་ཆོས་ལུགས་ཅིག་ཨིན་མི་དགོ་པས། ང་བཅས་ར་ལས་རྒྱུ་འབྲས་ལུ་ཡིད་མ་ཆེས་མི་མི་ཅིག་འབད་རུང་ད་ཁོ་མུ་སྟེགས་པའི་རིགས་ཨིན་མས་ཟེར་ཨིན་མས། དེ་བཟུམ་སྦེ་ང་བཅས་ར་ཏེ་དཀོན་མཆོག་ལུ་ཡིད་མ་ཆེས་པའི་གང་ཟག་ཅིག་འོང་སྟེ་འབད་ས་ཅིག་རུང་ཁོ་མུ་སྟེགས་པའི་གི་རིགས་མས་ཟེར་སླབ་ད་ལུ་ད་སྤྱིར་བཏང་གི་དཀོན་མཆོག་དང་ལས་འབྲས་ལུ་ཡིད་ཆེས་མེད་མི་ཅིག་ལུ་མུ་སྟེགས་པ་ཟེར་ཡོངས་གྲགས་ཨ་ནི་སྦེ་འགྱོ་ནུག་པ། ཨིན་མས། ཨིན་རུང་དཀོན་མཆོག་ཟེར་བའི་སྐབས་དེ་ལུ་ད་ང་བཅས་ར་ནང་པ་སངས་རྒྱས་པའི་གི་ཁ་ཐུག་ལས་འབད་བ་ཅིན་ཏེ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར། ད་རུང་བྲམ་ཟེ་རང་རང་སོ་སོ་གི་གཞུང་ནང་ལས་འབད་བའི་སྐབས་སུ་ལུ་དཀོན་མཆོག་ཏེ་ང་བཅས་ར་རོགས་ཡེ་ཤུ་ནང་ལས་འབད་བ་ཅིན་དཀོན་མཆོག་ཟེར་བའི་སྐབས་སུ་ལུ་ཏེ་གོཌ་ཟེར་གནམ་མེད་ས་མེད་ཀྱི་ཏེ་ཡར་ལྷ་ཡུལ་ལུ་བཞུགས་མི་ཅིག་སྦེ་བརྩིཝ་མས་ཨིན་མས། ཏེ་ཨི་སི་ལམ་གྱི་ཆོས་ལུགས་ནང་ལས་འབད་བ་ཅིན་རོགས་ཨ་ལ་ཟེར་བའི་སྐབས་སུ་ལུ་ང་བཅས་ར་ལྷ་ཟེར་མི་འདི་མིག་གིས་མཐོང་ནི་མེད་ཟེར། ཡར་ནམ་མཁའ་སྟོང་པ་བཟུམ་སྦེ་ཨིན་ཟེར། ཏེ་ད་རེས་ནངས་པ་ཏེ་ད་ཨ་ནི་ག་ཅི་ལོ་ཨ་ནི་ཁ་ཆེ་གི་ད་ཆོས་ལུགས་ཟེར་སླབ་མས། ད་ཁ་ཆེ་གི་ཆོས་ལུགས་ཟེར་སླབ་དགོ་མི་འདི་ཧེ་མ་མུ་སི་ལིམ་འདི་ཚུ་ཨ་རབ་ཀྱི་ཡུལ་སའུ་ཏི་ཨ་ར་བི་ལས་ཚུར་སྦེ་རིམ་པ་བཞིན་དུ་སྦེ་དར་ཏེ་གི་འོངམ་ད་ལུ་དེ་ལས་ཏེ་རྒྱ་གར་གྱི་ཡུལ་ནང་ལུ་དང་པ་ར་ག་ཏེ་ལས་འགོ་བཙུགས་ནུག་ཟེར་བ་ཅིན་ཁ་ཆེ་ཀ་ཤི་མིར་ལས་སྦེ་འགོ་བཙུགས་ནུག་པ། ཏེ་ཀ་ཤི་མིར་ལུ་གནམ་མེད་ས་མེད་ཀྱི་དེ་ལས་ཏེ་ང་བཅས་ར་ཨ་ནི་ཏེ་ཁ་ཆེ་གི་ཆོས་ལུགས་འདི་མེན་ཨིས་ལམ་གྱི་ཆོས་ལུགས་འདི་དར་ཏེ་འོངམ་ད་ལུ་ད་ཨ་ནཱ་ལས་ད་དར་ཁྱབ་རྒྱ་ཆེན་པོ་འདི་ཏེ་རྒྱ་གར་གྱི་ཡུལ་ཕྱོགས་འདི་ཚུ་ནང་ལུ་ཨ་ནཱ་ལས་དར་འགྱོ་འགྱོཝ་འབད་ནི་འདི་གིས་ཏེ་ཁོ་ལུ་ཁ་ཆེ་གི་ཆོས་ལུགས་ཟེར་བཞག་དགོ་མི་འདི་ཨ་ནི་མས། སྤྱིར་བཏང་ངོ་མ་ཁོ་ར་ཨིས་ལམ་བྱུང་ས་འདི་ཏེ་ད་རེས་ནངས་པ་ཕར་སའུ་ཏི་ཨ་རེ་བི་ཡ་ལུ་ཁོང་ར་མུ་སི་ལིམ་འདི་ཚུ་གིས་ཏེ་ལོ་གཅིག་ནང་ལུ་ཚར་གཅིག་ར་མ་དཱན་ཟེར་ཏེ་ཟླཝ་གཅིག་འབད་མི་ཅིག་བསྙེན་གནས་བཟུམ་སྦེ་ཏེ་ཉིནམ་གཅིག་བཞེས་སྒོ་མ་ཟ་བར་སྡོད། ཏེ་ད་ཕྱི་རུ་རྐྱངམ་གཅིག་ལྟོ་ཟ། ད་ཏེ་ང་བཅས་ར་ཆོས་ལུགས་ལོག་པ་འདི་ལོག་པ་ར་ཨིན་མས། ཉིནམ་གཅིག་ལྟོ་མ་ཟ་བར་སྡོད་དེ་འབད་ས་ཅིག་རུང་ཏེ་ཕྱི་རུ་འབད་དགོཔ་ལས་ཤ་ཁྲག་ལུ་གནམ་མེད་ས་མེད་ལོངས་སྤྱོད། དེ་ལས་ཨ་ནཱ་ལུ་ར་ལུག་མ་ཧེ་ཨ་ནི་འདི་ཚུ་གནམ་མེད་ས་མེད་བསད། ཏེ་ཕགཔ་འདི་འདི་མི་ཟ། ཕགཔ་འདི་ཁོང་ཨ་ལ་གིས་ར་ཏེ་གནམ་མེད་ས་མེད་ཀྱི་བཙོག་པ་ཨིན་ཟེར་གསུངས་གསུངསམ་ཨིན་ཟེར། ད་ཁོང་རའི་གི་ཆོས་ལུགས་ཡང་ཨ་ནེམ་ཅིག་འདུག་པ་ཏེ་སྨོ། ལགཔ་གཡསཔ་འདི་བཞེས་སྒོ་ཟ་ནི་གི་དོན་དག་ཨིན། གཡོནམ་འདི་མི་གཙང་བ་འཁྱུ་ནི་གི་ཨིན་ཟེར་མར་ང་བཅས་ར་ཆབ་གསང་བཏང་ཚརཝ་ད་དེ་ལས་མར་ཏེ་འོག་གི་ཤམ་འདི་ཚུ་ཆུ་འཁྱུ་ནི་གི་དོན་དག་ལུ་ཏེ་བཙོག་པ་གི་ལཱ་འབད་ནི་གི་དོན་དག་ལུ་ཨིན་ཟེར། ལགཔ་གཡསཔ་འདི་འབད་བ་ཅིན་ང་བཅས་ར་ལུ་བཞེས་སྒོ་ཟ་ནི་ལྷ་ལུ་མཆོད་པ་ཕུལ་ནི་འདི་ཚུ་ཆ་མཉམ་ལགཔ་གཡསཔ་འདི་གིས་འབད་དགོ་ཟེརཝ་ད་ལུ་ད་ཁོང་ར་ད་ལྟོ་ཁ་ཆེ་གི་ཆོས་ལུགས་ནང་ལུ་ཨ་ནི་སྦེ་ཡོད་པ་ཏེ་ལགས། ད་ང་བཅས་ཀྱི་ད་ཁྱིམ་ཚང་རྒྱ་གར་ནང་ལུ་ཏེ་ཁ་ཆེ་གི་ཆོས་ལུགས་འབད་མི་ག་དེམ་ཅིག་འདུག། ང་བཅས་ཀྱི་ཁྱིམ་ཚང་ཏེ་ད་ལྟོ་ནཱ་ལས་ཕར་ཐག་ཉེ་ཤོས་ར་བི་ཧར་མས། བི་ཧར་འདི་ཧེ་མ་སངས་རྒྱས་ཀྱི་བསྟན་པ་དར་ཡི་གི་ཡུལ་ལྟེ་བ་ཅིག་འབད་དེ་འབད་ས་ཅིག་རུང་ཕྱིས་སུ་ཁ་ཆེ་གིས་སྦེ་ཏེ་ད་རེས་ནངས་པ་མང་ཆེ་བ་ཏེ་ཡོདཔ་ཅིག་ང་བལྟ་བ་ཅིན་བརྒྱ་ཆ་ལས་ཏེ་ཡོདཔ་ཅིག་70 80 ཅིག་བི་ཧར་ལུ་ ཏེ་ད་ང་བཅས་ར་ཨིསི་ལམ་གྱི་ཆོས་ལུགས་འབད་མི་མས་སྨོ། ཨིསི་ལམ་གྱི། དེ་བཟུམ་སྦེ་ང་བཅས་ཀྱི་ཁྱིམ་ཚང་ད་ལྟོ་ཏེ་ཐག་ཉེ་ཤོས་ཅིག་བང་གཱལ་མས། ད་ཨ་ནི་བང་གཱལ་འདི་ཚུ་ནང་ལས་ཏེ་ད་མང་ཆེ་བ་ད་ལྟོ་ཁ་ཆེ་གི་ཆོས་ལུགས་འབད་མི་འདུག། ད་ཨ་ནི་ཁ་ཆེ་གི་ཆོས་ལུགས་ཟེར་སླབ་དགོ་མི་ད་དོན་དག་ངོ་མ་འདི་ད་ལོ་རྒྱུས་ཅིག་སླབ་ད་གཉིས་འགྱོཝ་མས་པ། ཨ་ནི་ཕར་ལས་ཚུར་ད་ཨ་རབ་ཀྱི་ཡུལ་ནང་ལས་ཚུར་སྦེ་ད་རིམ་པ་བཞིན་དུ་སྦེ་དར་ཏེ་འོང་ཞིནམ་ཏེ་ཁ་ཆེ་གཙོ་བོ་འདི་ནཱ་རྒྱ་གར་གྱི་ཡུལ་ད་པ་ཀི་སི་ཏཱན་ཨབ་གྷ་ནི་སི་ཏཱན་ཧིན་དུ་སི་ཏཱན་ཟེར་མི་འདི་ཚུ། ད་ཨ་ནི་འདི་ཚུ་ནང་ལུ་ཁ་ཆེ་གི་ཆོས་ལུགས་འདི་ཨིསི་ལམ་གྱི་ཆོས་ལུགས་འདི་ཡང་ཁ་ཆེ་ཀ་ཤི་མིར་ལས་སྦེ་ཏེ་རྒྱ་ཆེན་པོ་སྦེ་དར་ཏེ་འགྱོ་འགྱོཝ་འབད་ནི་འདི་གིས་ཁ་ཆེ་གི་ཆོས་ལུགས་ཟེར་ཏེ་ཨ་ནི་སྦེ་འགྱོ་འགྱོཝ་ཨིན་པས། ཏེ་ཧེ་མ་ང་བཅས་ཀ་ཤི་མིར་འདི་ཏེ་ནང་པ་སངས་རྒྱས་པའི་གི་བསྟན་པ་གནམ་མེད་ས་མེད་ཀྱི་དར་བའི་ཡུལ་ཨིན་པས། ཏེ་ནཱ་ལས་ཁ་ཆེ་གི་པཎྜི་ཏ་ལེ་ཤ་ཅིག་བྱོན་ནུག། ང་བཅས་བོད་བླ་མ་གི་བླམ་འདི་ཚུ་ཡང་ཁ་ཆེ་ལུ་བྱོན་ནི་ཡོན་ཏན་འདི་ཚུ་སྦྱང་། ཏེ་ཨ་ནི་སྦེ་ཏེ་དེ་ཚེ་ང་གིས་ཞུ་ཡི་སྨོ་ཟུར་ཙམ་ཅིག། ཏེ་ཨིན་རུང་ལོག་ཤུལ་ཤུལ་ཨ་ནི་ཨིསི་ལམ་གྱི་ཆོས་ལུགས་འདི་གིས་ཏེ་ང་བཅས་ནང་པའི་གི་ཆོས་ལུགས་ཆ་མཉམ་མེདཔ་བཏང་། ཨབ་གྷ་ནི་སི་ཏཱན་བཟུམ་ཅིག་ནང་འབད་དེ་འབད་ས་ཅིག་རུང་ཧེ་མ་གནམ་མེད་ས་མེད་ཀྱི་ཐེག་ཆེན་གྱི་ཆོས་ཏེ་གཙོ་བོ་དར་ས་ཅིག་ཐེག་ཆེན་དང་གསང་སྔགས་ཀྱི་ཆོས་གནམ་མེད་ས་མེད་དར་ཁྱབ་བྱུང་ས་འདི་པ་ཀི་སི་ཏཱན་དང་ཨབ་གྷ་ནི་སི་ཏཱན་ལུ་ཨིན་པས། ཧེ་མ་རྒྱ་ནག་གི་བླ་མ་ཐང་སན་ཙན་ཟེར་མི་འདི་ཏེ་ཁོ་ཏེ་དུས་རབས་ལྔ་པ་དྲུག་པ་ནང་པ་ཨིན་པས། ཨ་ནི་མར་རྒྱ་གར་ནང་ལུ་སློབ་སྦྱོང་འབད་བར་འགྱོ་བའི་སྐབས་ལུ་ཨབ་གྷ་ནི་སི་ཏཱན་ལས་མར་པ་ཀི་སི་ཏཱན་ལས་མར་སྦེ་ཐོན་ཏེ་གི་སྦེ་ཏེ་མར་ནཱ་ལེནྡྲ་ལུ་བྱོན་ནུག་པ། ཨ་ནི་སྐབས་ལུ་ཁོ་གིས་སླབ་མི་འདི་ཚུ་ནང་འབད་དེ་འབད་ས་ཅིག་རུང་ཏེ་ད་ཨབ་གྷ་ནི་སི་ཏཱན་དང་ཏེ་པ་ཀི་སི་ཏཱན་འདི་ཚུ་ནང་ལུ་རྣལ་འབྱོར་ཕོ་མོ་གྲུབ་པ་ཐོབ་མི་ལེ་ཤ་འདུག་ཟེར། ཡང་ནམ་མཁའ་ལས་ཕར་འཕུར་འགྱོ་མི་ལེ་ཤ་འདུག་ཟེར། ད་ཁོ་གི་གནས་ཡིག་ནང་ཨ་ནི་སྦེ་ཡོད་པའི་ལོ་རྒྱུས་མས་པ། ད་ཨ་ནི་གི་སྐབས་འདི་ནང་ལུ་དེ་ལས་ཏེ་གནམ་མེད་ས་མེད་ཀྱི་ང་བཅས་ར་ནང་པ་སངས་རྒྱས་པའི་གི་ཆོས་ཅིག་ལྷག་པར་དུ་ནང་པ་སངས་རྒྱས་པའི་ཆོས་འདི་མར་རྒྱ་གར་ཡུལ་དབུས་ལུ་འབད་བ་ཅིན་ཏེ་ཐེག་དམན་གྱི་ཆོས་ཐེ་ར་ཝཱ་ད་ཟེར་སླབ་ཨིན་སྨོ། ཨ་ནི་དར་ཏེ་སྡོད་ནུག་པ། ད་དེ་ལས་ལོག་ཤུལ་ཤུལ་ནཱ་ལེནྡྲ་གི་ཏེ་ང་བཅས་ར་ཡུ་ནི་ཝར་སི་ཊི་ཟེར་སླབ་མས། གཙུག་ལག་སློབ་གྲྭ་དང་ཏེ་བི་ཀྲ་མ་ཤི་ལའི་གཙུག་ལག་ཁང་ད་ཨ་ནི་འདི་ཚུ་ནང་ལས་སྦེ་འབད་ཞིནམ་ལས་ཏེ་ང་བཅས་ར་ཐེག་པ་ཆེན་པོ་དང་གསང་སྔགས་འདི་ཚུ་དར་དོ་ཨིན་མས། ཨིན་རུང་གསང་སྔགས་ཀྱི་ཆོས་ལུགས་ཉམས་ལེན་འབད་གྲུབ་པ་ཐོབ་གསང་སྔགས་ཏེ་ཡོངས་གྲགས་སྦེ་འགྱོ་ས་འདི་ཏེ་ཨབ་གྷ་ནི་སི་ཏཱན་དང་པ་ཀི་སི་ཏཱན་ལུ་ཨིན་མས། ཏེ་ད་རེས་ནངས་པ་ང་བཅས་ར་ནུབ་ཕྱོགས་ཨུ་རྒྱན་གྱི་ཡུལ་ཟེར་ཨོ་ཌི་ཡ་ན་ཟེར་མི་འདི་ཚུ་ཨབ་གྷ་ནི་སི་ཏཱན་ལུ་སྦེ་ག་ཅི་ལོ་པ་ཀི་སི་ཏཱན་ལུ་སྦེ་བརྩིཝ་ཨིན་པས། ཏེ་ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་བར་ན་ཁོ་ལུ་གི་ལོ་རྒྱུས་ཀྱི་ཞོར་ཁར་ཨིན། ད་རྒྱ་གར་ལྷོ་ཕྱོགས་བེ་ད་གི་ཡུལ་ནང་ལུ་ཏེ་མུ་སྟེགས་ཀྱི་བྲམ་ཟེ་གནམ་མེད་ས་མེད་མཁས་པ་སློབ་དཔོན་ག་པུ་རི་ཟེར་མི་འདི་གནམ་མེད་ས་མེད་ཀྱི་མཁས་པ་འདི་དང་ད་ཨ་ནི་ཏེ་ང་བཅས་ར་སྒྲོལ་མའི་གི་རྣལ་འབྱོར་པ་དེ་ལས་ཏེ་སློབ་དཔོན་དིག་ཝར་མ་ཟེར་མི་འདི་ཏེ་རྩོད་པ་རྐྱབ་རྐྱབ་ཨིན་པས། གཅིག་གིས་མུ་སྟེགས་ཀྱི་ལྟ་བ་བཟུང་གཅིག་གིས་ནང་པ་གི་ལྟ་བ་བཟུང་སྟེ་གི་སྦེ་ཏེ་རྩོདཔ་ད་ལུ་ད་ཨ་ནི་སློབ་དཔོན་དིག་ཝར་མ་གིས་དེ་ལས་ཏེ་མུ་སྟེགས་ཀྱི་སློབ་དཔོན་ཏེ་པཎྜི་ཏ་ག་པུ་རི་ལ་ཟེར་མི་འདི་ཕམ་དཔ་མས། ཏེ་ཕམ། ད་དེ་ལས་ཏེ་དེ་ལས་ཕམ་མི་ག་ལས་དང་ཕུ་རྩོད་པ་རྐྱབ་ད་ལུ་ག་དེ་སྦེ་རྐྱབ་སྨོ་ཟེར་བ་ཅིན་ད་ཕྱི་ནང་གི་རྩོད་པ་རྐྱབ་པའི་གི་སྐབས་ལུ་དེ་ལས་ཏེ་བསྟན་པ་རྒྱན་དུ་བཞག་ཟེར་ང་བཅས་རྒྱན་འདི། ད་མུ་སྟེགས་པ་དང་ཏེ་ང་བཅས་ར་ནང་པ་རྩོད་པའི་སྐབས་སུ་ལུ་ད་ག་དེམ་ཅིག་སྦེ་མུ་སྟེགས་པ་རྒྱལ་བ་ཅིན་ཨ་ནི་ནང་པ་འདི་རྩོད་པ་པོ་སློབ་དཔོན་ཁོ་ར་དང་ཁོ་རའི་གི་སློབ་མ་ག་ར་ཏེ་ཆོས་ལུགས་འདི་ཕར་ཏེ་མུ་སྟེགས་ལུ་འགྱོ་དགོ་པས། ད་ག་དེམ་ཅིག་སྦེ་ནང་པ་འདི་རྒྱལ་སོང་པ་ཅིན་ཨ་ནི་མུ་སྟེགས་པའི་གི་རྩོད་པ་པོ་སློབ་དཔོན་འདི་དང་ཁོ་གི་འཁོར་ཐམས་ཅད་ཆ་མཉམ་ར་ཏེ་ནང་པའི་གི་ཆོས་ལུགས་ལུ་འགྱོ་དགོ་པས། ཧེ་མ་ང་བཅས་ར་ཏེ་རྒྱན་འདི་ཨ་ནི་སྦེ་བཞག་སྟེ་གི་རྩོད་པ་འདི་ཨ་ནི་སྦེ་རྐྱབ་ཨིན་ཟེར་མས་པ། ད་ཨ་ནི་སྦེ་རྐྱབ་པའི་གི་སྐབས་དེ་ལུ་ཏེ་སློབ་དཔོན་དིག་ཝར་མ་ཟེར་མི་འདི་རྒྱལ། ད་ཨ་ནི་ལས་མུ་སྟེགས་པ་འདི་ཕམ་ད་ལུ་ཏེ་མུ་སྟེགས་པའི་གི་སློབ་དཔོན་ཏེ་ག་པུ་རི་ལ་ཟེར་མི་གི་འཁོར་དང་བཅས་པ་ཆ་མཉམ་ར་ཏེ་ནང་པ་སངས་རྒྱས་པ་ལུ་འགྱུར། ད་དེ་ལས་ཨ་ནི་ལས་ཏེ་སློབ་དཔོན་དིག་ཝར་མ་གིས་ཏེ་གཙུག་ལག་ཁང་བཞེངས། དེ་ནང་ལུ་ད་ལྷོ་ཕྱོགས་ཀྱི་ཡུལ་བེ་ད་ཨ་ནི་མེན་མས། ག་ཅི་ལོ་བེ་ད་ཟེར་མི་ནང་ལུ། དེ་ལས་ད་བེ་ད་བ་ཟེར་སླབ་ཨིན་པས་སྨོ། ད་ཨ་ནཱ་ལུ་ད་ཁོ་གིས་གཙུག་ལག་ཁང་འདི་ཚུ་བཞེངས། ད་ཨ་ནི་སྦེ་འབད་ཏེ་དེ་ནང་ལུ་ཏེ་དགེ་སློང་འདི་ཚུ་ལུ་ཏེ་ཁོ་མཁས་པ་ཆེན་པོ་འབད་ནི་འདི་གིས་ཏེ་ཆོས་སྟོན། ད་ཨ་ནི་སྦེ་བཞུགས་པའི་ཚེ་དེ་ལས་ཏེ་མུ་སྟེགས་པ་འདི་ཚུ་ཙིགཔ་ཟ། ད་ང་བཅས་ག་ར་ད་ཁོ་གིས་ཏེ་དབང་ཚོང་རྐྱབ། དེ་ལས་ཨ་ནི་སྦེ་ཏེ་ད་ཁོ་གིས་བསྟན་པ་ལུ་བཙུགས་ཨ་ནི་སྦེ་འབདཝ་མས་ཟེར། ཏེ་ངན་མ་ར་མ་ཏེ་རྩོད་པ་གིས་རྐྱབ་ཕམ། དེ་ལས་རྒྱལ་རོགས་ལུ་ཤོར། དེ་ལས་ཨ་ནི་སྦེ་འབད་ག་ལས་ཏེ་ནང་སུ་ཀོ་ལས་མ་ར་མ། དེ་ལས་ཏེ་སློབ་དཔོན་འདི་གནམ་མེད་ས་མེད་ཀྱི་དར་ཞིང་རྒྱས། དེ་ནང་ལུ་གཙུག་ལག་ཁང་རྐྱབ། དགེ་འདུན་གྱི་སྡེ་འཕེལ་འབདཝ་ད་ལུ་དེ་ལས་ཁོང་ངན་མ་ར་མ་ཏེ་ང་བཅས་དང་ཕུ་དགྲ་མི་ཟེར། ཏེ་ཡར་མགུ་ལས་མར་འཇིགས་པ་བརྒྱད་ཀྱི་སྐབས་ལུ་མར་བཤད་ཅི་པ་སྨོ། ཨ་ནི་བཟུམ་སྦེ་ཏེ་གཙུག་ལག་ཁང་འདི་མེ་བཏང་ད་པའི་ཨིན་ཟེར་མས། ཏེ་མེ་བཏང་ད་ཨ་ནི་གི་སྐབས་སུ་ལུ་ཏེ་གཙུག་ལག་ཁང་ཕྱི་ལས་ག་ར་མེ་བཏང་ནང་ཁོག་ནང་དགེ་འདུན་ཆ་མཉམ་ར་མེ་འཚིག་ནི་ལྷོདཔ་ད་ལུ་ཏེ་སློབ་དཔོན་དིག་ཝར་མ་གིས་རྗེ་བཙུན་འཕགས་མ་སྒྲོལ་མ་ལུ་གསོལཝ་བཏབ། ཅིག་ཨིན་ཏེ་རྗེ་བཙུན་སྒྲོལ་མ་ཡང་སྐུ་དངོས་སུ་སྦེ་ཏེ་ནམ་མཁའི་དབྱིངས་ལུ་བྱོན་ཏེ་གི་སྦེ་ཏེ་ནམ་མཁའ་ལས་མར་ག་ཏེ་མེད་པའི་གི་ཆརཔ་གནམ་མེད་ས་མེད་ཀྱི་ད་ཆུ་ཏེ་ང་བཅས་ར་ད་རེས་ནངས་པ་ཀ་ལའུཌ་བརསཊ་ཟེར་ཨ་ནི་སྤྲིན་བེ་འགྱོ་ཡི་ཟེར་འོང་ནི་འདུག་པ་སྨོ། ད་ ད་རེས་ནངས་པ་མར་ཏེ་ང་བཅས་ར་ཧི་མ་ཅལ་ཀུ་ལུ་མ་ན་ལི་གི་ནང་ལས་མར་ཡང་ཏེ་ཀ་ལའུཌ་བརསཊ་ཡར་སོང་ཟེར་ཆུ་རུད་ཐོན་ཏེ་འབད་ནི་འདུག་པ། ད་ཆུ་ཨ་ནི་སྦེ་ཆརཔ་ཨ་ནི་སྦེ་རྐྱབ་སྟེ་གི་སྦེ་ཏེ་ནམ་མཁའ་ལས་མར་ཆུ་རྒྱུན་གནམ་མེད་ས་མེད་ག་ཏེ་མེད་པའི་གི་ཏེ་ཆུ་ཨ་ནི་སྦེ་ཡར་ལས་མར་ཏེ་ག་ཅི་ལོ་ད་རེས་ནངས་པ་ག་རི་ཆུའི་ཊེངཀ་འདི་ཚུ་ཨ་ནི་སྦེ་འགྱོ་དོ་བཟུམ་སྦེ་ད་ཨ་ནི་སྦེ་འོང་མི་ག་ལས་ད་ཨ་ནི་གཙུག་ལག་ཁང་མེ་འབར་འབརཝ་འདི་ཆ་མཉམ་ར་མར་ཞི་སྟེ་ཡར་སོང་མི་ཟེར་མས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་མེ་འདི་གིས་ཁོང་གི་གཙུག་ལག་ཁང་དང་དགེ་འདུན་ལུ་སློབ་དཔོན་འདི་གི་འོག་མ་གིས་དེ་ལུ་གནོད་པ་ག་ནི་ཡང་བྱུང་མ་ཚུགས་པས། དེ་ག་ཅི་སྨོ་ཟེར་བ་ཅིན་རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་ཟེར། ད་གཙོ་བོ་བཅུད་འདི་ཨ་ནི་སྟོན་མི་ཨིན། ཨ་ནི་ང་བཅས་ར་སློབ་དཔོན་འདི་གི་འོག་མ་གིས་དེ་ལས་ཏེ་སྒྲོལ་མ་ལུ་བརྟེན་ཏེ་གི་སྦེ་དེ་ལས་མེའི་འཇིགས་པ་འདི་ཚུ་ག་དེ་སྦེ་ཞི་ཡི་ག། སྒྲོལ་མ་ལུ་བརྟེན་ཏེ་གི་སྦེ་ཏེ་མུ་སྟེགས་ཀྱི་རྩོད་པ་ག་དེ་སྦེ་ཕམ་པར་བྱས་ཅི་ག་དེ་ཨ་ནི་འདི་ཚུ་ཆ་མཉམ་ར་སྒྲོལ་མའི་དངོས་གྲུབ་སྦེ་བརྩི་དགོ་ལགས། ད་ཨ་ནི་སྦེ་བཞག། ད་ཨ་ནི་གི་ཤུལ་ཤུལ་ལུ་ད་རུང་སློབ་དཔོན་ཡ་མ་ར་སིང་ཧ་ཟེར་མི་ཅིག་ཏེ་ཧེ་མ་ཁོ་རྒྱལ་པོའི་གི་དྲུང་ཡིག་ཨིན་ཟེར་མས། ད་ཨ་ནི་རྒྱལ་པོའི་གི་དྲུང་ཡིག་ལས་སྦེ་དེ་ལས་ཏེ་ཁོ་རབ་ཏུ་བྱུང་། ང་བཅས་འབད་བ་ཅིན་ཏེ་ང་བཅས་ཀྱི་རྫོང་ཁ་ནང་འབད་བ་ཅིན་དགེ་སློང་ནང་འཛུལ། ཏེ་ད་ཨ་ནི་དགེ་སློང་ནང་འཛུལ་ཟེར་མི་འདི་ཏེ་ང་བཅས་ཀྱི་འབྲུག་པའི་གི་ཁ་ལས་འབདཝ་ད་ལུ་ཏེ་དགེ་སློང་ནང་འཛུལ་ཟེར་བའི་སྐབས་སུ་ལུ་ཏེ་གྲྭ་ས་ཅིག་ནང་འཛུལ། དེ་ནང་ལུ་མཚན་ཐོ་རྐྱབ། ཏེ་ཨ་ནི་སྦེ་འབད་ཏེ་དེ་ནང་ལུ་ཏེ་སྡོམ་པ་ལ་ལུ་ཅིག་ཏེ་ད་ང་བཅས་ར་མི་སེར་ཅིག་དགེ་བསྙེན་གྱི་སྡོམ་པ་དགེ་ཚུལ་གྱི་སྡོམ་པ་དགེ་སློང་གི་སྡོམ་པ་འདི་ཚུ་ག་ནི་ཡང་མ་ཞུ་བར་ཏེ་གྲྭ་ས་ཅིག་ནང་ལུ་མཚན་ཐོ་རྐྱབ་འབད་ཞིནམ་ལས་ང་དགེ་སློང་ཨིན་ཟེར་སྡོད་མི་ཡོད་པ་ལགས། ད་ཨ་ནི་གི་གནས་སྟངས་འདི་ག་དེ་སྦེ་འགྱོ་དགོ་ཟེར་བ་ཅིན་ངོ་མ་འདི་ཏེ་དམ་ཆོས་འདུལ་བ་ལུ་རབ་ཏུ་བྱུང་མི་འདི་ལུ་ཏེ་རབ་བྱུང་ཟེར། ད་ཨ་ནི་རབ་བྱུང་ཟེར་བའི་སྐབས་འདི་ལུ་ད་མར་ལས་ཡར་དང་པ་ར་དགེ་བསྙེན་གྱི་སྡོམ་པ། དེ་གི་སྟེང་དུ་ལུ་དགེ་ཚུལ་གྱི་སྡོམ་པ་ཞུཝ་ད་རྐྱངམ་གཅིག་རབ་བྱུང་ཟེར་མི་མིང་ཐོབ་པས། རབ་ཏུ་བྱུང་ཟེར་བའི་སྐབས་སུ་ལུ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ཟེར་བའི་སྐབས་སུ་ལུ་རང་གི་ཕ་ཡུལ་གཉེན་འབྲེལ་འདི་ཚུ་ཆ་མཉམ་ར་སྤང་བཞག་སྟེ་གི་སྦེ་ཏེ་རྒྱལ་བ་གསུམ་གྱི་སྒོ་ནས་རབ་ཏུ་བྱུང་ཟེར་ཡ་ཏེ་མཁན་པོ་སློབ་དཔོན་གང་ཡང་རུང་བ་ཅིག་གི་སྐུ་མདུན་ལུ་ཏེ་བཅར་ཞིནམ་ལས་དེ་ལས་འཁོར་བ་ལུ་ངེས་པར་འབྱུང་། འཁོར་བ་ལུ་ངེས་པར་འབྱུང་ཟེར་བའི་སྐབས་སུ་ལུ་ཏེ་སྲིད་པ་ཁམས་གསུམ་འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན་པ། དེ་ལུ་སྐྱོ་བ་སྐྱེས་ཏེ་གི་སྦེ་ཏེ་དེ་ནང་ལུ་སྐྱིད་པོ་མིན་འདུག་ཟེར། ད་ང་དེ་ལས་ཐར་བའི་ཐབས་ཟེར་བའི་སྐབས་སུ་ལུ་དེ་ལས་ཐར་བའི་ཐབས་འདི་ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ནི་འདི་ཨིན། ད་ཨ་ནི་རབ་ཏུ་བྱུང་ཟེར་བའི་སྐབས་འདི་ལུ་ད་ཨ་ནི་དགེ་ཚུལ་གྱི་སྡོམ་པ་ཞུ། ད་ཨ་ནི་རབ་ཏུ་བྱུང་མི་ག་ལས་ཁྱིམ་རབ་ཏུ་བྱུང་ཟེར་མི་འདི་ར་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ཟེར། ཏེ་རང་གི་ཁྱིམ་གྱི་བྱ་བ་ཐམས་ཅད་སྤངས་ཏེ་གི་སྦེ་དེ་ལས་རབ་བྱུང་གི་སྡོམ་པ་འདི་ཞུ་བའི་སྒང་ལས་ཏེ་ཁྱིམ་ནང་གི་སྟངས་འཛིན་འབད་ནི་འདི་མི་བཏུབ་ཟེར་མས་པ། ད་ང་བཅས་ཀྱི་ནང་ཏེ་འབྲུག་པའི་ལུགས་སྲོལ་ལས་འབད་བ་ཅིན་དང་ཕུ་ཁྱིམ་ནང་མི་སྒྲིང་སྒྲིང་ཅིག་མེད་རུང་ཏེ་བུ་ཅིག་ད་ཁོ་དགེ་སློང་ནང་བཙུགས་དགོ་པས་གྲྭ་ས་ནང་། ད་ང་བཅས་ནང་ཁྱིམ་ནང་མི་སྒྲིང་སྒྲིང་ག་ནི་ཡང་མེད་པ། ད་མ་ང་བཅས་ཕམ་འདི་ཚུ་གིས་རོགས་འདི་མེད་མི་འོང་ནི་མས་ཟེར་སྒང་ལས་དེ་ལས་ཏེ་དེ་དགེ་སློང་ནང་གྲྭ་ས་ཅིག་ནང་བཙུགས། ཏེ་དེ་ནང་ལུ་མཚན་ཐོ་རྐྱབ། ཏེ་དེ་གིས་དེ་ནང་གི་ལས་འགན་ཅིག་འབད། ཏེ་དེ་ནང་གི་དཀོན་མཆོག་གི་དཀོར་འདི་འབག། ཏེ་གཡུས་ཁར་བསྐྱལ། དེ་ལས་ཁྱིམ་རྐྱབ། ས་གཞི་སྒྲུབ། དེ་ལས་ཚོགས་མཚམས་འདི་ཚུ་ཡང་ཆ་མཉམ་ར་རྐང་ཐང་དྲངས། ཏེ་ལངས་རྒྱུ་ལངས་རྒྱུ་ཏེ་རང་ཏེ་ཚོགས་ཚང་མ་གིས་བལྟ་མ་བཏུབ། ཏེ་དྲིན་ཆེ་གི་ཕམ་དང་སྤུན་ཆ་འདི་ཚུ་ག་ཡང་ཤི་སོང་། ཏེ་རང་དྲག་གི་ཏེ་ཡུདཔ་ཅིག་ལས་ཏེ་མི་ཚེ་མཇུག་བསྡུ་རནམ་ད་ལུ་ཏེ་དང་ར་བར་ན་བ་ཏེ་ནོར་ཚོ་ཏེ་རྐངམ་ཏེ་གི་ཐ་པེ་ཀོ་གི་ཡ་ནི་སྦེ་འགྱོ་མི་འདི་ད་རབ་ཏུ་བྱུང་བ་ངོ་མ་མེན་པ་ཨ་ནི། ཏེ་རབ་ཏུ་བྱུང་བ་ངོ་མ་ཟེར་མི་འདི་ཨ་ནི་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་ཟེར་བ་ལས་ཁྱིམ་གྱི་བྱ་བ་ཐམས་ཅད་ག་ཡང་ར་རྒྱབ་ཁར་བཞག། དེ་ལུ་སེམས་སྐྱོ་ངེས་པར་འབྱུང་སྐྱོ་བ་སྐྱེས་ཏེ་གི་སྦེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་མི་ག་ལས་ཏེ་བརྗེ་བ་གསུམ་ཟེར། མིང་བརྗེ་བ། རྟགས་བརྗེ་བ། བསམ་པ་བརྗེ་བ་ཟེར། མིང་བརྗེ་བ་དེ་ང་བཅས་ར་གཡུས་ཁ་གི་མིང་ག་ཨིན་མི་འདི་མེན་མས། རབ་ཏུ་བྱུང་མི་ག་ལས་ཏེ་རབ་ཏུ་བྱུང་ཡི་གི་མཁན་པོ་འདི་གིས་ཏེ་རོགས་རབ་བྱུང་གི་མིང་ཅིག་གནང་བ་ལགས། ད་རེས་ནངས་པ་ང་བཅས་གྲྭ་ཚང་ནང་མཚན་འཛིན་རྐྱབ་དོ་བཟུམ་སྦེ་ཨ་ནི་གི་མིང་འདི་ར་སླབ་དགོ་ཟེར་མས། གཡུས་ཁ་གི་མིང་ག་ཨིན་མི་འདི་སླབ་ནི་མེད་ཟེར། ད་གཉིས་པ་འདི་ཏེ་རྟགས་བརྗེ་བ་ཟེར་གོ་ལས་གཡུས་ཁ་གི་ཁྱིམ་པའི་གི་རྟགས། དེ་ལས་མགུ་ཏོ་གི་སྐྱ་རིངམོ་སྦེ་བཞག་ནི། གཟུགས་ཁ་ལུ་ཁྱིམ་པའི་གི་ཆས། ད་ཨ་ནི་འདི་ཚུ་གྱོན་ནི་འདི་ཕར་སྤང་སྟེ་གི་སྦེ་མགུ་ཏོ་གི་སྐྱ་བཞུ། ཁ་གི་རྒྱཝ་བཞུ། གཟུགས་ཁ་གི་ན་བཟའ་འདི་ཚུ་རབ་བྱུང་ངུར་སྨྲིག་འཛིན་པ་ཟེར་གོ་ལས་ཏེ་ད་རེས་ནངས་པ་ང་བཅས་ནཱ་འབྲུག་ལུ་འབད་བ་ཅིན་ཡོངས་གྲགས་ཀྱི་ཏེ་ད་བཙུན་ཆས་ཟེར་སྨོ། དེ་ལས་ཏེ་སྟོད་གཟི་དང་ཤམ་ཐབས་ཨ་ནི་འདི་ཚུ་གྱོན་ནི་འདི་ཨིན་མས། བསམ་པ་བརྗེ་བ་ཟེར་གོ་ལས་ཧེ་མ་བསམ་པ་ཏེ་ང་བཅས་ར་འཇིག་རྟེན་པའི་གི་ཁྱིམ་ནང་སྡོད་པའི་སྐབས་སུ་ལུ་བགོ་ནི་བཅའ་ནི་ང་ཨ་ནི་སྦེ་འབད་ནི། ང་ཚོང་རྐྱབ་ནི། ང་ཞིང་ལཱ་འབད་ནི། ཏེ་ང་གཉེན་རྐྱབ་བུ་གཞི་ཨ་ནི་སྦེ་འདྲེན་ནི་ཟེར་འཇིག་རྟེན་པའི་གི་བསམ་པ་ཅིག་ཡོད་པ། ཨ་ནི་ཆ་མཉམ་ར་ཕར་སྤང་བཞག་སྟེ་གི་སྦེ་ད་ང་ཡ་ད་སྦེ་ང་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུང་ཚར་ཡི། ད་ངེ་གི་མི་ཚེ་གཅིག་འདི་གི་ཏེ་ཆོས་ཐོས་བསམ་སྒོམ་པ་ཚུལ་བཞིན་དུ་འབད་དེ་གི་སྦེ་སངས་རྒྱས་ཀྱི་རྗེས་སུ་ཞུགས་ཏེ་གི་སྦེ་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་དེ་ལས་ཐར་ཏེ་ཐར་པ་སངས་རྒྱས་ཀྱི་གོ་འཕང་ཐོབ་ཅིག་འབད་དགོ་ཟེར་མནོ་བསམ་བཏང་སྟེ་འབད་དགོ་ལས་ཨ་ནི་བསམ་པ་འདི་བརྗེ་སྟེ་འགྱོ་ཡི། ཨ་ནི་གསུམ་འདི་མ་བརྗེ་བ་ཅིན་ཏེ་རབ་བྱུང་གི་ཏེ་ད་མཚན་ཉིད་འདི་མ་ཚངམ་ཨིན་པས། ད་ཏེ་ད་རེས་ནངས་པ་ཚང་མི་ལཱ་ཁག་འདུག་སྨོ། གང་ལྟར་ཡང་ཏེ་ད་ཏེ་ཨ་ནི་བར་ན་བར་ན་ལས་ཞོར་ཁ་ཞོར་ཁ་ལས་ད་ལོ་རྒྱུས་མ་པ་ལས་ར་འཕྲོས་ཏེ་འགྱོཝ་མས་པ་སྨོ་ཤིག་ལགས། གཅིག་སླབ་པའི་ཞོར་ཁ་ལུ་གཉིས་འདི་རང་བཞིན་གྱིས་ར་ཐོནམ་ཨིན་པས། ད་ཨ་ནི་ད་ཁོ་ཧེ་མ་རྒྱལ་པོའི་གི་དེ་ལས་རབ་ཏུ་བྱུང་མི་གི་ཏེ་ག་ཅི་ལོ་རབ་བྱུང་འདི་ཧེ་མ་ཁོ་རྒྱལ་པོ་གི་དྲུང་ཡིག་ཅིག་མས། རྒྱལ་པོ་གི་དྲུང་ཡིག་ཅིག་སྦེ་སྡོད་སྡོད་པ་ར་དེ་ལས་ཏེ་རབ་ཏུ་བྱུང་དགེ་ཚུལ་སློང་གི་སྡོམ་པ་འདི་ཚུ་ཞུ། ད་ཨ་ནི་སྦེ་ཡོད་ཤུལ་ལས་དེ་ལས་ཁོ་ཐེག་པ་ཆེ་ཆུང་གི་ཏེ་ཆོས་འདི་ཚུ་ལུ་སྦྱངས། ལྷག་པར་དུ་ཏེ་ང་བཅས་ར་ཐེག་པ་ཆེ་ཆུང་གི་མངོན་པ་ཟེར་བ་ཅིན་མངོན་པའི་གི་སྡེ་སྣོད་ཟེར་མི་འདི་ཚུ་ལུ་ཏེ་ད་ང་བཅས་ར་ལེགས་ཤོམ་སྦེ་སྦྱངམ་འདྲཝ་ཅིག་འབད་བ་ཅིན་ཕྱིའི་འཇིག་རྟེན་གྱི་ཆགས་ཚུལ་ནང་ང་བཅས་ར་མི་ཡི་གི་ལུས་གྲུབ་ཐངས་དེ་ལས་ང་བཅས་ར་ཕུང་ཁམས་སྐྱེ་མཆེད་ཀྱི་ཆོས་ཐམས་ཅད་ཀྱི་ཏེ་རང་བཞིན་ཚང་ལ་མ་ནོར་བ་འདི་མངོན་པའི་གི་སྡེ་སྣོད་འདི་ཚུ་ལས་གསུངས་ཏེ་ཡོད་པས་ལགས། ཏེ་སྡེ་སྣོད་མངོན་པ་ཟེར་མི་འདི་ལས་ཏེ་བརྡར་བཏགས་པའི་ཆོས་མངོན་པ་དང་དོན་དམ་པའི་གི་ཆོས་མངོན་པ་ཟེར་ཕྱེ་སྟེ་འགྱོ་དགོ། ད་དེ་ཚུ་ལོ་རྒྱུས་སླབ་དགོཔ་མིན་འདུག། ཏེ་གང་ལྟར་ཡང་ད་ཨ་ནི་མངོན་པའི་གི་སྡེ་སྣོད་སྨྲ་བ་ལུ་མཁས་པ་ཅིག། ད་གསང་སྔགས་ཀྱི་སྒོ་ལུ་ཞུགས་ཞིནམ་ལས་ཁོ་གསང་སྔགས་ནང་ལུ་འབད་བ་ཅིན་ཏེ་ང་བཅས་ར་རྗེ་བཙུན་སྒྲོལ་མའི་གི་རྒྱུད་ལུ་བརྟེན་ཏེ་གིས་སྦེ་དེ་ལས་ཏེ་འཕགས་མ་སྒྲོལ་མ་ལྟ་བུ་ན་བུ་ཏེ་རྗེ་བཙུན་འཕགས་མ་སྒྲོལ་མ་ཏེ་ད་ཐུགས་དམ་དུ་མཛད་པ་ཅིག་དགོ་ཟེར། ད་རྗེ་བཙུན་སྒྲོལ་མ་ཡི་དམ་ལུ་བསྟེན་ཟེར་བའི་སྐབས་སུ་ལུ་ང་བཅས་ར་ཏེ་ད་ཁ་ཡེངས་མིག་ཡེངས་ཀྱི་སྒོ་ནས་བསྟེན་བསྟེན་མ་གིས་རྗེ་བཙུན་སྒྲོལ་མ་ཡི་དམ་གྱིས་བསྟེན་མི་གི་གྲལ་མི་ཚུད་ལགས། ཉམས་དགའཝ་ད་ལུ་ཏེ་རྗེ་བཙུན་སྒྲོལ་མ་མེན། ཉམས་དགའཝ་ད་ལུ་རྗེ་བཙུན་སྒྲོལ་མ་མཇལ། ཐབས་སྡུག་འུ་སྡུག་ཐབས་ཆག་ད་ལུ་རྗེ་བཙུན་སྒྲོལ་མ་དྲན་དྲན་མ་གིས་མི་བཏུབ། ད་རྗེ་བཙུན་སྒྲོལ་མ་ཡི་དམ་ལུ་བསྟེན་པ་ཅིན་དང་པ་ར་རྗེ་བཙུན་སྒྲོལ་མའི་གི་བརྒྱུད་པ་མ་ཉམས་པ་ཡོད་མི་གི་བླ་མ་ཅིག་གི་ཞབས་ས་ལས་སྒྲོལ་མའི་གི་དབང་ལུང་མན་ངག་འདི་ཚུ་ཞུ། ད་ཨ་ནི་སྦེ་འབད་ཞིནམ་ལས་ཡི་དམ་ལུ་བསྟེན་ཞིནམ་ལས་ཏེ་རང་གི་ཕྱིའི་སྲོག་ལུ་བབས་ཏེ་གི་འོང་སྟེ་འབད་ས་ཅིག་རུང་ཏེ་རྗེ་བཙུན་སྒྲོལ་མ་ཡི་དམ་འདི་སྤང་ནི་མེད་པའི་གི་དམ་བཅའ་ཅིག། ད་ཨ་ནི་སྦེ་འབད་དེ་འབད་བ་ཅིན་ཡི་དམ་ཟེར་རྩི་ནི་སྨོ། ཏེ་ད་ཡི་དམ་ཟེར་མི་འདི་རྩིཝ་སྒང་ལས་ཡི་དམ་གྱི་ཏེ་དམ་ཚིག་འདི་ག་ཅི་སྨོ་ཟེར་བ་ཅིན་ཡི་དམ་ལྷ་ཡི་དམ་ཚིག་འདི་ཐུན་བཞི་མ་ཆག་པ་ཟེར། ད་ཨ་ནི་ཡི་དམ་སྦེ་ར་བསྟེན་ད་ཞིནམ་ལས་ཐུན་བཞི་ཏེ་དྲོ་པ་དྲོ་པ་ཏེ་ད་ང་བཅས་འབད་བ་ཅིན་དྲོ་པ་དྲོ་པ་ཟེར་མི་འདི་ཆུ་ཚོད་ཏེ་ང་བཅས་ར་དྲུག་གི་ཧེ་མ་ལུ་ཆུ་ཚོད་དྲོ་པ་ཟེར་སྨོ། ད་ཨ་ནི་ལས་མར་འབད་ཞིནམ་ལས་ཏེ་ང་བཅས་ར་ཆུ་ཚོད་10གྱི་ཧེ་མ་ལུ་སྔ་དྲོ་ཟེར། ད་ཨ་ནི་ལས་འབད་ཞིནམ་ལས་ཏེ་ཉིན་གུང་ཟེར། དེ་ལས་མར་འབད་ཞིནམ་ལས་ཏེ་དགོང་མོ་ཟེར་སྐབས་ལུ་ད་ཨ་ནི་ཏེ་སྔ་ཐུན་དགོང་ཐུན་ཏེ་མཚན་ཐུན་འདི་ཚུ་མ་ཆག་པར་ཐུན་བཞི་ཟེར། ཏེ་ཨ་ནི་སྦེ་ཏེ་བཏང་སྟེ་གི་འགྱོ་དགོ་པས་ལགས། ད་ཨ་ནི་འདི་ཚུ་བཏང་སྟེ་གི་འགྱོ་བ་ཅིན་ཏེ་ཡི་དམ་ལྷ་ཡི་གི་ཏེ་དམ་ཚིག་མི་ཉམས་པ་ཟེར་ཨ་ནི་སྦེ། དེ་ཡང་གཙོ་བོ་ཡང་གསང་སྔགས་བླ་མེད་ཀྱི་རྒྱུད་སྡེ་འདི་ཚུ་གི་ལུགས་ཨིན་པས། གང་ལྟར་ཡང་ང་བཅས་ར་ཏེ་རྗེ་བཙུན་སྒྲོལ་མ་བཟུམ་ཅིག་ཡི་དམ་སྦེ་བསྟེནམ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་སྒྲོལ་མའི་གི་ལོ་རྒྱུས་ལེགས་ཤོམ་ཅིག་ཆ་ཚང་ཅིག་ཤེས་དགོཔ་ཁག་ཆེ། ད་ཨ་ནི་སྒྲོལ་མ་ཟེར་མི་འདི་འབྱུང་ཁུངས་ག་དེ་སྦེ་བྱུང་བྱུངམ་ཨིན་ན། ཁོ་ལུ་བསྟེན་པ་ཅིན་མོ་ལུ་བསྟེན་པ་ཅིན་ཁེ་ཕན་ག་དེ་སྦེ་ཡོད་ག། ཚེ་འདི་གི་དེ་ལས་ཏེ་ང་བཅས་ར་འཇིགས་པ་བརྒྱད་ལ་སོགས་པ་ཞི་ནི། ཐུན་མོང་གི་དངོས་གྲུབ་གྲུབ་པ་བརྒྱད་ཟེར་ད་ཨ་ནི་འདི་ཚུ་ཐོབ་ནི། ད་དེ་ལས་རྗེ་བཙུན་སྒྲོལ་མ་འདི་གིས་ཏེ་ཐུན་མོང་གི་དངོས་གྲུབ་རྐྱངམ་ཅིག་མེན། མཆོག་གི་དངོས་གྲུབ་མི་ཐོབ་པས་ན་ཟེར་བ་ཅིན་མཆོག་གི་དངོས་གྲུབ་ཡང་རྗེ་བཙུན་སྒྲོལ་མ་ལུ་བརྟེན་ཏེ་ཐོབ་མི་གི་རྒྱ་གར་གྱི་སློབ་དཔོན་གྲུབ་ཐོབ་ལེ་ཤ་ཅིག་ར་ཡོད། ཨིན་རུང་མཆོག་དང་ཐུན་མོང་གཉིས་ཀྱི་ནང་ལས་མོ་གི་འདི་གཙོ་བོ་ཐུན་མོང་གི་དངོས་གྲུབ་འདི་ཏེ་ད་ང་བཅས་ར་སྤྱིར་བཏང་ལུ་ཏེ་ཐུན་མོང་གི་དངོས་གྲུབ་འདི་གྲགས་ཆེ་ནི་འདི་གིས་ཏེ་ཐུན་མོང་གི་ལྷ་རྗེ་བཙུན་སྒྲོལ་མ་དང་ཐུན་མོང་མ་ཡིན་པའི་ལྷ་ཏེ་ང་བཅས་ར་གསང་སྔགས་གསར་མའི་གི་ནང་ལུ་འབད་བ་ཅིན་དཔལ་བདེ་མཆོག་འཁོར་ལོ་ཏེ་གསང་བ་འདུས་པ་ཏེ་ཨ་ནི་འདི་ཚུ་རྩིཝ་ཨིན་པས་ལགས། དཔལ་ལྡན་དུས་ཀྱི་འཁོར་ལོ་འདི་ཚུ། ད་གང་ལྟར་ཡང་ད་ང་བཅས་ར་ཡི་དམ་གྱི་ལྷ་ཟེར་ཏེ་བསྟེན་མི་སྒང་ལས་ཏེ་དེ་ལྟ་བུའི་གི་ཡི་དམ་འདི་ལུ་རང་གི་ཚེ་སྲོག་ར་ཨིན་རུང་སྤང་རུང་སྤང་ཚུགསཔ་ཅིག་ད་ཨ་ནེམ་ཅིག་དགོ་ཟེར་མས། ད་ཨ་ནི་ཁོ་ད་རྗེ་བཙུན་སྒྲོལ་མ་ལུ་བརྟེན་ཏེ་གི་སྦེ་ཏེ་ཡི་དམ་རྗེ་བཙུན་སྒྲོལ་མ་ལུ་བསྟེན་མི་ཅིག་ཡོད་ཟེར་མས། ཨ་ནི་ད་ཨ་ནི་ཁོ་རའི་གི་མཚན་འདི་འབད་བ་ཅིན་དེ་ལས་ཁོ་རའི་གི་མཚན་འདི་འདི་སྨ་རེ། ད་མཚན་འདི་ང་གིས་ད་ཅི་སླབ་ཤེས་ས། སློབ་དཔོན་ཡ་མ་ར་སིང་ཧ་ཟེར་མི་འདི། ད་ཨ་ནི་ཁོ་ཧེ་མ་ཏེ་རྒྱལ་པོའི་གི་དྲུང་ཡིག་རྒྱལ་པོའི་དྲུང་ཡིག་ལས་རབ་ཏུ་བྱུང་། དེ་ལས་ཐེག་པ་ཆེ་ཆུང་གི་མངོན་པ་འདི་ཚུ་ལུ་སྦྱངས། ལྷག་པར་དུ་རྗེ་བཙུན་སྒྲོལ་མའི་གི་རྒྱུད་ལུ་བརྟེན་ཏེ་གི་སྦེ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལཝ་བཏབ་ཐུགས་དམ་མཛད་མི་ཅིག་ཡོདཔ་ཨིན་ཟེར་མས་པ་ཏེ་ལགས། ད་ཨ་ནི་དེ་ལས་ཏེ་ཁོ་ཏེ་ནམ་ཅིག་གི་ཚེ་འབདཝ་ད་ལུ་ཏེ་ཕར་ནུབ་ཕྱོགས་མ་ལ་ཡ་ཡུལ་ཟེར་མི་ནང་ལུ་དེ་ལས་ཏེ་ཨ་ནཱ་ལུ་བྱོན་སྦེ་སྦེ་ཏེ་ཨ་ནཱ་ལུ་བཞུགས་བཞུགསཔ་མས། ད་ཨ་ནཱ་ལུ་བཞུགས་པའི་གི་སྐབས་ལུ་ཏེ་ཁོ་གིས་ཏེ་ད་ཁོ་མངོན་པ་ལུ་མཁས་དྲགས་འབད་ནི་འདི་གིས་དེ་ལས་ཏེ་ང་བཅས་ར་མངོན་པའི་གི་སློབ་མ་ཏེ་ཁོ་གི་འོག་ལས་མངོན་པ་སྦྱང་མི་སློབ་མ་ཡོདཔ་ཅིག་500དེ་ཅིག་ལྟ་བུ་ན་བུ་ཏེ་མངོན་པ་གི་ཆོས་འདི་ཚུ་གསུངས་ཏེ་ཏེ་ཧ་ལམ་ལོ་24དེ་ཅིག་ཏེ་མ་ལ་ཡ་ཡུལ་ནང་ལུ་ཏེ་ཨ་ནི་སྦེ་བཞུགས་བཞུགསཔ་ཨིན་པས་ལགས། ད་ཨ་ནི་སྦེ་བཞུགས་པའི་གི་སྐབས་ལུ་ཏེ་ཁོ་གི་སློབ་མ་འདི་ཚུ་ཡང་ཡུདཔ་ཅིག་ལས་ཆ་མཉམ་ཏེ་གནམ་མེད་ས་མེད་ཀྱི་ཏེ་མངོན་པ་ལུ་མཁས་པ་ཐལ་ཨིན་མས། ད་ཨ་ནི་སྦེ་སྡོདཔ་ཅིག་གི་བར་ན་ཁོ་ལུ་དུས་ནམ་ཅིག་གི་ཚེ་འབདཝ་ད་ལུ་དེ་ལས་ཨ་ནཱ་ལུ་ཏེ་ཁོང་གི་མ་ལ་ཡ་ཡུལ་འདི་ནང་ལུ་ཏེ་ང་བཅས་ར་ཀླུ་ལུ་རིགས་གཉིས་འདུག་པ། དཀར་ཕྱོགས་ལུ་དགའ་བའི་ཀླུ་དང་ནག་ཕྱོགས་ལུ་དགའ་བའི་ཀླུ་ཟེར། དཀར་ཕྱོགས་ལུ་དགའ་བའི་ཀླུ་ཟེར་མི་འདི་ང་བཅས་ར་སྟོན་པ་བཅོམ་ལྡན་འདས་ཞལ་བཞུགས་པའི་སྐབས་ལས་ར་སྟོན་པ་གི་སྐུ་མདུན་བཅར། སྟོན་པ་གི་སྐུ་མདུན་ལས་ཏེ་ང་ལ་ལུ་ཅིག་རུང་དགེ་བསྙེན་གྱི་སྡོམ་པ་ཨ་ནི་འདི་ཚུ་ཡང་ཞུ། ཏེ་སངས་རྒྱས་ཀྱི་ཆོས་དེ་ལས་མདོ་སྡེ་སྣོད་གསུམ་འདི་ཚུ་ད་ཨ་ནི་སྦེ་ཞུ་སྟེ་གི་སྦེ་ཏེ་འབད་མི་དཔེར་ན་ང་བཅས་ར་འདུལ་བ་ནང་ལུ་འབདཝ་ད་ལུ་མར་མཇུག་ལས་ཏེ་བསྔོ་བ་བཏང་མི་སྐབས་ལུ་ཏེ་ཀླུ་རྒྱལ་དགའ་བོ་ཉེ་དགའ་བོ་གཞན་ཡང་གྲོང་ཁྱེར་གནས་པ་རྣམས། ཚེ་རིང་ནད་མེད་ཕུན་སུམ་ཚོགས། རྟག་ཏུ་བདེ་བ་ཐོབ་པར་ཤོག་ཟེར་ཨ་ནི་སངས་རྒྱས་ཁོ་ར་གིས་གསུངས་ཨ་ནི་སྦེ་གསུངས་ཏེ་ཡོད། ཨ་ནི་ཀླུ་རྒྱལ་ཀླུ་ཡི་རྒྱལ་པོ་དགའ་བོ་ཉེ་དགའ་ལ་སོགས་པ་ད་ཨ་ནི་འདི་ཚུ་སྟོན་པ་བཅོམ་ལྡན་འདས་ཞལ་བཞུགས་པའི་སྐབས་ལུ་ར་སྟོན་པའི་གི་སྐུ་མདུན་བཅར། སྟོན་པ་ལས་ཏེ་ཆོས་འདྲཝ་མ་འདྲཝ་འདི་ཚུ་ག་ཡང་ཐོས། སྟོན་པའི་གི་སྐུ་མདུན་ལུ་དམ་བཅའ་ཕུལ། མ་འོངས་པ་ནང་ལུ་སངས་རྒྱས་ཀྱི་བསྟན་པ་ཁོང་གིས་སྲུང་། སངས་རྒྱས་ཀྱི་བསྟན་པ་འཛིན་པའི་གི་སྐྱེས་བུ་དམ་པ་འདི་ཚུ་གི་སྲུང་སྐྱོབ་ཁོང་གིས་འབད་འོང་ཟེར། ད་ཨ་ནི་སྦེ་ཁས་བླངས་མི་འདི་ཚུ་ལུ་དཀར་ཕྱོགས་ལུ་དགའ་བའི་ཀླུ་ཟེར་སླབ་ཨིན། ད་དེ་ལས་ནག་ཕྱོགས་ལུ་དགའ་བའི་ཀླུ་ཟེར་བ་ཅིན་ཨ་ནི་སངས་རྒྱས་ཀྱི་ཞལ་མ་མཇལ་གསུང་མ་ཐོས། སངས་རྒྱས་ཀྱི་བསྟན་པ་ཟེར་མི་འདི་ག་ཨིན་ན་མ་ཤེས། སེམས་ཅན་གྱི་སྲོག་ལུ་འཚེ་བར་བྱེད་དེ་གི་སྦེ་ད་རེས་ནངས་པ་ང་བཅས་ར་ཀླུ་ས་བདག་གི་གདོན་མས་ཟེར་གནམ་མེད་ས་མེད་འདོན་ནི་འདུག་པ་སྨོ། ཡར་གྱི་ཀླུ་ས་བདག་གི་གདོན་ཆེན་ནང་ལུ་མར་གྱི་ཨ་ནི་ཨིན་མས་ཟེར་ཨ་ནི་འདི་ཚུ་ལུ་མང་ཆེ་བ་ནག་ཕྱོགས་ལུ་དགའ་བའི་ཀླུ་ཨིན་མས་པ། ད་ཨ་ནི་ང་བཅས་ར་ནག་ཕྱོགས་ལུ་དགའ་བའི་ཀླུ་ཅིག་གིས་ཏེ་ཀླུ་ཡི་རྒྱལཔོ་ཏེ་ད་ནག་ཕྱོགས་ལུ་དགའ་བའི་ཀླུ་ཨིན་མི་ཁ་ལས་ཁོ་ཀླུ་ཡི་རྒྱལཔོ་མེན་མས། ཀླུ་ཡི་རྒྱལཔོ་ལ་ལི་ཏ་ཟེར་མི་ཅིག་ཡོད་པས་ཟེར་མས། ཨ་ནི་མ་ལ་ཡ་ཡི་གྲོང་ཁྱེར་འདི་ནང་ལུ། ད་ཨ་ནི་ཀླུ་ཡི་རྒྱལ་པོ་ལ་ལི་ཏ་ཟེར་མི་འདི་ཡོདཔ་ད་ལུ་ད་ཨ་ནི་ཏེ་ད་སློབ་དཔོན་འདི་གིས་ཏེ་ང་བཅས་ར་རོགས་སངས་རྒྱས་ཀྱི་བསྟན་པ་སྤྱི་དང་ལྷག་པར་དུ་ཏེ་མངོན་པའི་གི་བསྟན་པ་འདི་སློབ་དཔོན་ཡ་མ་ར་སིང་ཧ་ཟེར་མི་འདི་ཏེ་མངོན་པའི་གི་བསྟན་པ་འདི་གནམ་མེད་ས་མེད་དར་ཞིང་རྒྱས་ཏེ་འགྱོཝ་ད་ལུ་ཏེ་ཁོ་རང་བཞིན་གྱིས་ཕྲག་དོག་འདི་གིས་མ་དགའ་བར་ཀླུ་ཡི་རྒྱལ་པོ་ལ་ལི་ཏ་འདི་ཏེ་མ་དགའ་བར་དེ་ལས་ཏེ་ཁོ་གིས་གནོད་པ་བཀལ་ནི་སྦེ་ཏེ་ག་ཏེ་མེད་པའི་གི་ཏེ་གནམ་མེད་ས་མེད་ཀྱི་ཆརཔ་ཏེ་ཨ་ནི་སྦེ་ཅིག་རྐྱབ་སྟེ་འོངམ་ད་ལུ་ཏེ་ད་ཨ་ནི་གི་ཆརཔ་གི་ཆུ་འདི་ཚུ་ད་ཅི་ང་སླབ་དོ་བཟུམ་སྦེ་ཡར་ལས་མར་སྤྲིན་འབག་སྟེ་གི་འོང་མི་གི་ཆུ་བཟུམ་སྦེ་གནམ་མེད་ས་མེད་ཀྱི་ཆརཔ་གི་ཆུ་འདི་ཚུ་ཏེ་ནམ་མཁའ་ལས་མར་ཏེ་ད་ཨ་ནི་སྦེ་ཏེ་ད་མི་ཅིག་གིས་ཡར་ལས་མར་ཏེ་ད་ཟངས་གཞོང་ནང་ལུ་བླུག་དོ་བཟུམ་སྦེ་ཨིན་མས། ཨ་ནི་སྦེ་འབད་དགོཔ་ལས་དེ་ལས་ཏེ་ཧ་ལམ་ཡར་ལས་མར་ཆརཔ་རྐྱབ་རྐྱབ་པའི་གི་ཆུ་ཡི་གི་ཆུ་གི་བཟུམ་ཅིག་འབད་བ་ཅིན་ཆུ་ཀླུང་ཡ་མུ་ན་བཟུམ་སྦེ་འོང་མི་ཟེར་མས་ཨིན་མས། གནམ་མེད་ས་མེད་ཀྱི་སྦོམ་སྦེ་ད་ཨ་ནི་སྦེ་འོངམ་ད་ལུ་ད་ཨ་ནཱ་ལུ་ཏེ་ད་སློབ་དཔོན་བཞུགས་སའི་གི་ད་ཁོ་ར་གནས་གཙུག་ལག་ཁང་དེ་ནང་གི་དགེ་འདུན་གྱི་སྡེ་འདུག་པ་ཏེ་སྨོ། ཨ་ནི་འདི་ཚུ་ཆ་མཉམ་ར་ཏེ་ད་དེའི་མཐའ་འཁོར་ཏེ་ད་གྲོང་ཁྱེར་གཡུས་ཚན་ཡོད་དོ་མས། ཨ་ནི་འདི་ཚུ་ཆ་མཉམ་ཏེ་ཨ་ནི་ཆར་པའི་གི་ཆུ་གིས་ཏེ་ད་རེས་ནངས་པ་ཆུ་རུད་ཀྱིས་ཁྱབ་འབག་ནི་འདུག་པ་སྨོ། ཨ་ནི་བཟུམ་སྦེ་ཏེ་ཨ་ནི་འབག་ནི་གུ་ལྷོདཔ་ད་ལུ་དེ་ལས་ཏེ་སློབ་དཔོན་ཏེ་ད་ག་ཅི་ལོ། སློབ་དཔོན་འདི་གི་མཚན་འདི་བརྗེད་ཅི་ར་སྡོད་མས། ཡ་མ་ར་སིང་ཧ། ད་ཨ་ནི་སློབ་དཔོན་འདི་ཁོ་ཏེ་ཡི་དམ་གྱི་ལྷ་རྗེ་བཙུན་སྒྲོལ་མ་འབད་ནི་འདི་གིས་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། ཡ་ད་འབདན་ད་རེས་འབདན་རྗེ་བཙུན་སྒྲོལ་མ་ཐུགས་རྗེས་གཟིགས་དགོ་པས་སྨ་རེ། ད་ཨ་ནི་སྦེ་ད་ཀླུ་ཡི་རྒྱལ་པོ་ལ་ལི་ཏ་ཡི་གི་གནོད་པ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ཏེ་ད་གཙུག་ལག་ཁང་གྲོང་ཁྱེར་དང་བཅས་པ་ཆ་མཉམ་ར་འབག་ནི་འབད་དོ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཨིན་མས། སློབ་དཔོན་ཁོ་ར་བཞུགས་སའི་གི་གྲོང་ཁྱེར་འདི་ཨིན་མས། ད་ང་བཅས་འབད་བ་ཅིན་ས་གནས་རྫོང་ཁག་འབད་བ་ཅིན་མ་ལ་ཡ་ཨིན་མས་པ་སྨོ། ད་རྫོང་ཁག་འབད་བ་ཅིན་ཏེ་རྒྱ་གར་གྱི་ཡུལ་མ་ལ་ཡ་ཟེར་མི་ནང་ཨིན་པས། ཏེ་ཁོ་ར་བཞུགས་སའི་གི་གནས་གཞི་གི་ཏེ་ས་ཆ་འདི་གི་མིང་འདི་འབད་བ་ཅིན་ཏེ་གྲོང་ཁྱེར་ཨུ་ཏ་ཛ་ཡ་ཟེར་མི་ཨུ་ཏ་ཛ་ཡ་ན་ཟེར་མི་འདི་ཨིན་མས། ད་ཨ་ནི་མས། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཆར་པའི་གི་ཆུ་ད་ཆུ་རུད་ཀྱིས་ཏེ་འབག་ནི་གུ་ལྷོད་འབདཝ་ད་ལུ་ཏེ་སློབ་དཔོན་གྱིས་ཏེ་རྗེ་བཙུན་སྒྲོལ་མ་ལུ་ཨ་ནི་སྦེ་གསོལཝ་བཏབ་པའི་སྒང་ལས་ད་ཨ་ནི་གི་ཆུ་འདི་གིས་དེ་ལས་ཏེ་ཆུ་རུད་འདི་ཡར་ལས་མར་འོངམ་ར་དེ་ལས་ད་ཨ་ནི་སློབ་དཔོན་བཞུགས་སའི་གི་ཏེ་གྲོང་ཁྱེར་ཨུ་ཏ་ཛ་ཡ་ན་ཟེར་མི་ནང་ལྷོད་པའི་སྒང་ལས་དེ་ལས་ཏེ་ཨ་ནི་ལུ་གནོད་པ་ག་ནི་མེད་པར་ད་རུང་ཆུ་འདི་གིས་ཏེ་ཨ་ནི་སློབ་དཔོན་བཞུགས་སའི་གི་གནས་གྲོང་ཁྱེར་ད་ཨ་ནི་ཆ་མཉམ་ར་ཏེ་སྐོར་ར་གཡས་སྐོར་སྦེ་ཏེ་ད་རྐྱབ་སྟེ་གིས་སྦེ་དེ་ལས་མར་ཡར་ལོག་སློབ་དཔོན་བཞུགས་སའི་གི་ཁོ་རའི་གི་ས་ཆ་ཁོར་ཡུག་འདི་ནང་ལུ་གནོད་པ་ག་ནི་མེད་པར་དེ་ལས་ནཱ་ལས་ཕར་སྦེ་ཨ་ནི་གི་ཆར་པའི་ཆུ་རུད་ཀྱི་ཆུ་འདི་གིས་ད་ཨ་ནི་སློབ་དཔོན་བཞུགས་སའི་གི་གྲོང་ཁྱེར་འདི་གཡས་སྐོར་ཐེངས་པོ་ཅིག་རྐྱབ་པའི་ཤུལ་ལས་ཏེ་རིམ་པ་བཞིན་དུ་སྦེ་དེ་ལས་ཏེ་ཕར་ལས་མར་རྐྱབ་པའི་ཤུལ་ལས་ཀླུ་ཁོ་ར་སྡོད་སའི་གི་ད་གནས་ཅིག་ཡོད་དོ་མས། ཀླུ་འདི་སྡོད་སའི་གི་གྲོང་ཁྱེར་འདི་གི་གནས་འདི་གི་མིང་ཏུ་རུ་ས་ཀ་ཡ་ཟེར་མས། ཏུ་རུ་ས་ཀ་ཟེར་མས། ཨ་ནི་གི་ཁོ་ར་ཀླུ་སྡོད་སའི་ཁོ་རའི་གྲོང་ཁྱེར་ཅིག་ཡོད་མས། ཨ་ནི་ཆ་མཉམ་ར་ཆུ་རུད་འདི་གིས་ཁྱབ་འབག། ད་ཨ་ནི་སྦེ་འབད་འབད་འབད་ཏེ་འགྱོ་ཡི་ལོ་རྒྱུས། ད་ཨ་ནི་བཟུམ་མའི་སློབ་དཔོན་འདི་གནམ་མེད་ས་མེད་ཁོ་མཁས་པ་འབད་ནི་འདི་གིས་ཏེ་ང་བཅས་ར་ཏེ་ང་བཅས་ཀྱི་རིག་པའི་གི་གནས་ཆེན་ལྔ་དང་གནས་ཆུང་ལྔ་ཟེར་བརྩི་བའི་སྐབས་དེ་ལུ་རིག་པའི་གནས་ཆུང་ལྔ་ཡི་ནང་གསེས་ལུ་མིང་གི་རྣམ་གྲངས་ལ་མི་རྨོངས་པར་བྱེད་པ་མངོན་བརྗོད་ཀྱི་རིག་པ་ཟེར་ཡོད་པས། ཏེ་ཨ་ནི་མངོན་བརྗོད་ཀྱི་རིག་པ་ཟེར་མི་འདི་མ་པ་དང་པ་ར་ཏེ་རོགས་ཕར་བྲམ་ཟེ་གི་གཞུང་ལས་ནང་ལས་ཚུར་འོངམ་ཨིན་ཟེར་དེ་སྦེ་བཤདཔ་ཨིན་པས་ལགས། དང་པ་འདི། གཉིས་ར་ང་བཅས་ཀྱི་ནང་པ་ནང་ལུ་ཏེ་ནང་པའི་མངོན་བརྗོད་ཀྱི་གཞུང་ལེ་ཤ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱ་གར་ནང་ལུ་ཏེ་མངོན་བརྗོད་ཀྱི་གཞུང་གནམ་མེད་ས་མེད་ཀྱི་སྐད་གྲགས་ཆེ་དྲགས། དེ་ལས་ཏེ་མངོན་བརྗོད་འཆི་མེད་མཛོད་ཟེར་མི་འདི་ད་ཁོ་གིས་བརྩམས་བརྩམསམ་ཨིན་ཟེར་མས། ཨ་ནི་སློབ་དཔོན་ད་ཅི་ཨ་ནི་མངོན་པ་སྨྲ་མི་གི་ཏེ་སློབ་དཔོན་ ཡ་མ་ར་སིང་ཧ་ཟེར་མི་འདི་གིས་ད་ཁོ་མཁས་པ་འབད་ནི་འདི་གིས་ཏེ་མངོན་བརྗོད་ཀྱི་གཞུང་འཆི་མེད་མཛོད་ཟེར་མི་འདི་ཁོ་གིས་བརྩམས། ཨ་ནི་མངོན་བརྗོད་ཀྱི་གཞུང་འཆི་མེད་མཛོད་ཟེར་མི་འདི་གནམ་མེད་ས་མེད་ཀྱི་ད་སྐད་གྲགས་ཅན་དར་ཁྱབ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རོགས་ཕྱི་པ་དང་ནང་པ་གཉིས་ཀ་གིས་ཨ་ནི་མངོན་བརྗོད་ཀྱི་གཞུང་ཨ་ནི་ཏེ་ད་ཁས་ལེན་ཏེ་གིས་བལྟཝ་ཨིན་ཟེར། ད་ཨ་ནི་སྦེ་མས། ད་ཨ་ནི་འབདཝ་ད་ལུ་ད་ཁོ་རྒྱལ་པོའི་གི་ཡིག་མཁན་ཨིན་ཟེར་སླབ་ཨིན་པ་སྨོ། སློབ་དཔོན་ཡ་མ་ར་སིང་ཧ་འདི་རྒྱལ་པོའི་ཡིག་མཁན་ཨིན་ཟེར་སྐབས་ཀྱི་རྒྱལ་པོ་འདི་ག་སྨོ་ཟེར་བ་ཅིན་ཏེ་བི་ཏི་ཀ་མ་དིག་ཟེར་མི་འདི་ཨིན་ཟེར་མས། ད་དེ་ཧེ་མ་གི་རྒྱ་གར་གྱི་རྒྱལ་རབས་ཀྱི་སྐབས་ཨིན་པས། ད་ཨ་ནི་ལས་ད་ཨ་ནེམ་ཅིག་ཨིན་མས། ང་བལྟ་བ་ཅིན་ད་རིས་ཨ་ནེམ་ཅིག་སྦེ་བཞག་དགོ་བཟུམ་ཅིག་འདུག། དུས་ཚོད་ཀྱིས་ཨ་ཙི་ཅིག་འདང་མི་སྲིད་མས་ལགས། ད་ལྟོ་ནཱ་ལས་མར་ད་རུང་ཏེ་སྒྲོལ་མའི་གི་ཨ་ནི་ལོ་རྒྱུས་འདི་བཤད་པའི་སྐབས་ཨིན་ལགས། ད་རིས་དུས་ཚོད་ཀྱི་དཀའ་ངལ་ལས་བརྟེན་ཏེ་གིས་སྦེ་ད་ཨ་ནི་སློབ་དཔོན་འདི་གི་ལོ་རྒྱུས་འདི་ཨ་ཙི་ཅིག་སྒྲོལ་མའི་གི་སྐོར་ལས་ལོ་རྒྱུས་རྒྱས་པ་འདུག་པ། ད་ཨ་ནི་ཁོ་གིས་ད་ཨ་ཙི་རྒྱས་བཤད་རྐྱབ་སྟེ་གིས་སྦེ་ཏེ་བཤད་ད་མི་ཏེ་མ་པ་ང་བཅས་ར་ད་ཨིན་ཅི་མིན་ཅི་ཏེ་དུས་ཚོད་ཡོད་རུང་ཆུ་ཚོད་གཅིག་དང་མེད་རུང་ཆུ་ཚོད་གཅིག་ཟེར་འབད་དགོ་པས་མིན་ནུག། ཏེ་དུས་ཚོད་མེད་པའི་སྐབས་འདི་ལུ་ང་གིས་ཨ་ཙི་རེ་ཏེ་ཉུང་སུ་རེ་སྦེ་བཏང་འོང་ལགས། ཏེ་ཡོད་པའི་སྐབས་ལུ་ཆུ་ཚོད་གཅིག་མ་པ་ལས་བཏང་འོང་། ཏེ་ད་རིས་ཀྱི་ད་ཨ་ནི་རྗེ་བཙུན་སྒྲོལ་མ་ལུ་བརྟེན་ཏེ་གིས་སྦེ་ཏེ་བར་ཆད་ཞི་མི་ལྷག་པར་དུ་ཏེ་སློབ་དཔོན་ཡ་མ་ར་སིང་ཧ་ཟེར་མི་འདི་གི་ལོ་རྒྱུས་དང་འབྲེལ་ཏེ་གིས་སྦེ་ཏེ་རྗེ་བཙུན་སྒྲོལ་མ་གིས་སྐྱབས་ག་དེ་སྦེ་མཛད་ཅི་ག། ཏེ་དཔེར་ན་ལུ་ཆུ་རུད་འདི་ཚུ་ཡར་ལས་མར་ཐོན་ཏེ་འོང་སྟེ་གིས་གཞན་ཆུ་རུད་བཀག་ཚུགས་མི་ག་ཏེ་ཡོདཔ་ཏེ། འོང་སྟེ་འབད་བའི་སྐབས་སུ་ར་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ཀྱིས་ཆུ་རུད་འདི་གིས་ཏེ་རང་གི་གཡུས་ཀྱི་རྩ་བར་ལྷོདཔ་ཅིག་ཏེ་གཡུས་འདི་ཆུ་གིས་མ་འབག་པར་ཏེ་ཆུ་འདི་གིས་གཡུས་གཡས་སྐོར་རྐྱབ་སྟེ་གིས་སྦེ་ཏེ་འགྱོ་བའི་ལོ་རྒྱུས་འདི་ཚུ་ཏེ་དོན་དག་ག་ཅི་སྟོནམ་སྨོ། རྗེ་བཙུན་སྒྲོལ་མ་ལུ་ཡི་དམ་སྦེ་བསྟེན། མོ་ལུ་གསོལ་བ་བཏབ་པ་ཅིན་ཐུགས་རྗེ་དང་བྱིན་རླབས་མྱུར་ཧིང་ཨ་ནེམ་ཅིག་ཡོད་ཟེར། ད་ཆུ་རུད་ཡར་ལས་མར་འོང་མི་ཤོག་ཁ་འདི་ཏེ་ག་དང་འོང་ཨིན་ཏེ་འབད་ས་ཅིག་རུང་བཀག་མི་ཚུགས་པ་ཏེ་དེ་ག་ལས་སྨོ་ལགས། ནཱ་གདོང་ཁར་ལྷོད་མི་ཨིན་རུང་ཨ་ནེམ་ཅིག་གིས་ཏེ་གནས་ཆེན་གནས་ཟེར་ག་ཅི་ལོ་དོན་དག་ཏེ་ད་དུས་ཚོད་ཐུང་ཀུ་གནམ་མེད་ས་མེད་ཀྱི་ཚབས་ཆེ་དྲགས་ཅིག་ནང་ལུ་ལྷོད་པའི་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་བཏབ་འདྲཝ་ཅིག་འབད་བ་ཅིན་རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ཀྱིས་ཡར་ལས་མར་ཆུ་རུད་ཐོན་ཏེ་འོང་མི་ཆུ་རུད་འདི་རང་གི་རྩ་བར་ལྷོདཔ་ཅིག་ཆུ་རུད་ཀྱིས་རང་ལུ་གནོད་པ་མེད་པར་འགྱོ་ཡི་ཟེར་མི་འདི་ཚུ་གི་དོན་དག་གི་གནད་ཁག་འདི་ག་ཅི་འབད་དགོ་ཟེར་བ་ཅིན་ཧེ་མ་གི་འདི་ཚུ་ལོ་རྒྱུས་ཨིན་པས་ལགས། ད་རེས་ནངས་པ་ཏེ་རང་ར་བཟུམ་ཅིག་འབད་རུང་རྗེ་བཙུན་སྒྲོལ་མ་ཡི་དམ་སྦེ་བསྟེན། མོ་ལུ་ཡིད་གཉིས་ཐེ་ཚོམ་མེད་པར་གསོལ་བ་རྩེ་གཅིག་ཏུ་བཏབ་པ་ཅིན་ད་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་ད་གནོད་པ་ནང་ལས་ཆེ་ཤོས་ཆུ་ཡི་འཇིགས་པ་མེ་ཡི་འཇིགས་པ་རླུང་གི་འཇིགས་པ་འདི་ཚུ་རང་བཞིན་གྱིས་ད་འབྱུང་ནི་གི་འཇིགས་པ་ཨིན་མས། ས་ཡོམ་རྐྱབ་ནི་མེ་གིས་འཚིག་ནི་དེ་ལས་ཆུ་ཨ་ནི་བཟུམ་སྦེ་ཆུ་རུད་འདི་ཚུ་ཐོན་འོང་ནི་ཆུ་རླུང་འཁྲུགས་ནི་དེ་བཟུམ་སྦེ་རླུང་འཚུབ་ཀྱི་ཏེ་འཇིགས་པ་འདི་ཚུ་ད་རེས་ནངས་པ་ང་བཅས་འཇིག་རྟེན་ནང་ཏེ་ནེ་ཅུ་རལ་ཌི་ཛེ་སི་ཊར་ཟེར་བའི་སྐབས་སུ་རང་བཞིན་གྱི་གནོད་པ་འདི་ཚུ་ག་གིས་བཀག་མ་ཚུགས་པར་སྡོདཔ་ཨིན་པས་སྨོ། ཨ་ནི་བཟུམ་བྱུང་མི་གི་སྐབས་ལུ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་བཏབ་པ་ཅིན་གནོད་པ་བཟློག་ཚུགས་ཟེར་མི་འདི་གིས་ག་ཅི་སྟོནམ་སྨོ། རྗེ་བཙུན་སྒྲོལ་མ་ཟེར་མི་འདི་གི་ཐུགས་རྗེ་གི་བྱིན་རླབས་ནུས་པ་ཨ་ནེམ་ཅིག་ཡོད། མོ་ལུ་གསོལཝ་བཏབ་པ་ཅིན་ད་ལྟོ་དང་ད་ལྟོ་ཨིན་མས། ད་ཡུད་ཙམ་ཅིག་གི་ནང་འཁོད་ཏེ་ད་སྐད་ཅིག་སྐད་ཅིག་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་མོ་གིས་སྐྱབས་དང་སྐྱོབ་པ་མཛད་དེ་གིས་སྦེ་གནོད་པ་མེད་པར་མཛད་ཚུགས་ཟེར་མི་གི་ཏེ་གོ་བ་འདི་རང་གིས་ལེན་ཏེ་གིས་འབད་དགོ་ཟེར་ཞུ་ནི། ད་ད་རིས་ཀྱི་མཚམས་ཨ་ནཱ་བཞག་དགོ་པས་ལགས། རྒྱལ་ཡུམ་སྒྲོལ་མ་ཁྱེད་སྐུ་ཅི་འདྲ་དང་། འཁོར་དང་སྐུ་ཚེའི་ཚད་དང་ཞིང་ཁམས་སོགས། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག།